ར་ད་ཚོགས་བསགས་སྒྲིབ་སྦྱང་གི་ལམ་ལུ་བརྩོན་པ་བསྐྱེད་དེ་སྦེ་ཏེ་མཛད་གནང་དོ་ག་ལགས། ཁ་ཐུམ་བཏང་དོ་ག། དགེ་བ་སྒྲུབ་དོ་ག། སྦྱིན་པ་བཏང་དོ་ག། སྦྱིན་པ་བཏངམ་ན་ད་སྦྱིན་པ་བཏངམ་ག་ཅི་བཏངམ་ང་བཅས་ར་མེད་པར་སེམས་མ་སྡོད་ག། སྦྱིན་པ་འདི་བཏང་ཤེས་པ་ཅིན་ག་ནི་མི་དགོ། ག་ནི་མེད་པར་སྦྱིན་པ་བཏང་བཏུབ། ཏེ་རྒྱ་གར་ནང་གི་སློབ་དཔོན་ཟླ་བ་གྲགས་པ་གིས་གསུངས་ཏེ་ཡོད། མི་རྣམས་བདེ་བ་ལོངས་སྤྱོད་མེད་མིན་ལ། ལོངས་སྤྱོད་ཀྱང་ནི་སྦྱིན་ལས་འབྱུང་མཁྱེན་ནས་ཟེར། སྐྱེ་བོ་འདི་ཀུན་བདེ་བ་མངོན་འདོད་ཅིང་ཟེར། རྒྱ་གར་ནང་སློབ་དཔོན་ཟླ་བ་གྲགས་པ་གིས་གསུངས་མས། མི་འདི་ཚུ་ག་ར་ཞི་བདེ་དང་བདེ་སྐྱིད་དགོ་ནི་གི་རེ་བ་རྐྱབ་མས་ཟེར། མི་རྣམས་བདེ་བ་ལོངས་སྤྱོད་མེད་མིན་ལ་ཟེར། གནས་སྐབས་ཀྱི་ཞི་བདེ་དང་བདེ་སྐྱིད་འདི་ཐོབ་དགོ་པ་ཅིན་རྒྱུ་ནོར་ལོངས་སྤྱོད་འདི་ར་དགོ་ཟེར། ད་རྒྱུ་ནོར་ལོངས་སྤྱོད་འདི་ག་ཅི་གིས་བྱུངམ་ཨིན་ན་ཟེར་བ་ན། ལོངས་སྤྱོད་ཀྱང་ནི་སྦྱིན་ལས་འབྱུང་མཁྱེན་ནས་ཟེར། ཏེ་ད་ཞི་བདེ་འདི་དགོ་པ་ཅིན་ལོངས་སྤྱོད་འདི་དགོ་པས། ལོངས་སྤྱོད་འདི་ཐོབ་དགོ་པ་ཅིན་སྦྱིན་པ་འདི་བཏང་དགོ། མ་བཏངམ་ལུ་ཐོབ་པའི་གི་དཔེ་རྩ་ལས་ར་མི་སྲིད། དོ་རུང་སྦྱིན་པ་འདི་བཏང་དགོ་པ་ཅིན་ཡ་དེ་འདི་ང་ལུ་ང་སྦྱིན་པ་བཏང་དགོ་པ་ཅིན་འབྱོར་པ་ཅིག་དགོ་པས་ཟེར་མནོ་བསམ་བཏང་པ་ཅིན་ལས་རྒྱུ་འབྲས་ལེགས་ཤོམ་སྦེ་ཧ་གོ། དམ་པའི་ཆོས་སྤང་བླང་འབད་ཤེསཔ་འདྲཝ་ཅིག་འབད་བ་ཅིན་སྦྱིན་པ་བཏང་ནི་གི་དོན་ལུ་ལོངས་སྤྱོད་ར་མི་དགོ། ལོངས་སྤྱོད་མེད་པར་སྦེ་སྦྱིན་པ་བཏང་ནི་གི་ཐབས་ལེ་ཤ་ཡོད། ད་ང་གིས་ཁྱེད་ལུ་ཧེ་མ་སངས་རྒྱས་ཞལ་བཞུགས་པའི་གི་སྐབས་ཀྱི་གཏམ་རྒྱུད་ཅིག་སླབ་གེ། ང་བཅས་ར་སྦྱིན་པ་ཟེར་མི་འདི་ག་དེ་སྦེ་བཏང་པ་ཅིན་ཕན་ཡོན་ག་ཅི་བཟུམ་སྦེ་འབྱུང་ནི་ཡོདཔ་ཨིན་ན། སྦྱིན་པ་འདི་ཨིན་ཅི་མིན་ཅི་ང་བཅས་ར་ལུ་རྒྱུ་ཆ་དགོཔ་ཨིན་ན་ཟེར། ཏེ་ཨ་ནི་ཚུ་གི་ཁ་ཐུག་ལས་སྦེ་ཧ་གོ་ནི་གི་ཐབས་ལུ་དམིགས་ཞིནམ་ལས་ཏེ་གཏམ་རྒྱུད་ཅིག་སླབ། སངས་རྒྱས་ཀྱི་མདོ་མཛངས་བླུན་ནང་ལུ་གསེར་ལྷ་ཡི་ལེའུ་ཟེར་མི་ཅིག་ཡོད་པས། སངས་རྒྱས་བཅོམ་ལྡན་འདས་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལུ་བཞུགས་བཞུགསཔ་ཨིན་ཟེར། རྒྱ་གར་གྱི་གྲོང་ཁྱེར་མཉན་ཡོད་འདི་ད་ལྟོ་ང་བཅས་ར་ཝཱ་ར་ཎ་སི་ལས་ཉིན་ལམ་གཅིག་གི་ས་ནང་ལུ་ཡོད། སངས་རྒྱས་མི་ལོ་25ཟེར་མི་འདི་ཨ་ཕ་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལུ་བཞུགས་ཅི། དེའི་སྐབས་སུ་ལུ་རྒྱ་གར་གྱི་གྲོང་ཁྱེར་མཉན་ཡོད་ལུ་ཁྱིམ་བདག་ཕྱུགཔོ་ཅིག་ཡོདཔ་ཨིན་ཟེར་མས། ཁྱིམ་བདག་ཕྱུགཔོ་འདི་ཏེ་རྒྱུ་ནོར་ལོངས་སྤྱོད་ཆེ་བ། ནོར་བུ་དང་རིན་པོ་ཆེའི་བང་མཛོད་ཀྱིས་གང་སྟེ་སྦེ་གནམ་མེད་ས་མེད་འབྱོར་པ་དེ་འདྲ་ཅིག་ཡོདཔ་ཨིན་ཟེར། ཏེ་ཁྱིམ་བདག་ཕྱུགཔོ་འདི་གིས་ཁོ་ར་དང་རིགས་མཉམ་མཉམ་ཅིག་ལས་ཏེ་ཆུང་མ་ཅིག་ལེན་ཏེ་སྦེ་ཏེ་མནའམ་ཅིག་འཚོལ་ཡི་ཟེར་མས། དེ་ལས་ཁོང་ཁྱིམ་བདག་བཟའ་ཚང་གཉིས་ལས་བུཚ་གསེར་གྱི་མདོག་བཟུམ་ཅིག་སྐྱེས་ཡི་ཟེར། བུཚ་འདི་གི་ཕྱི་གི་ལུས་ཀྱི་མདངས་འདི་ཚུ་ར་གསེར་གྱི་མདངས་འཕྲོ་ཚུགས་པའི་གི་ཏེ་བུ་གནམ་མེད་ས་མེད་འཇའ་རིསམོ་ཅིག་སྐྱེས་ཏེ་འོང་ཡི་ཟེར། ཏེ་བུཚ་འདི་སྐྱེས་སྦེ་འབད་ཞིནམ་ལས་ཏེ་ང་བཅས་ནཱ་འབདན་ཏེ་སྐྱེས་སྐར་བལྟ་མི་འདི་མེད། མཚན་མཁན་འདི་ཚུ་ལུ་བལྟ་བཅུགཔ་ད་ལུ་ཏེ་གནམ་མེད་ས་མེད་མཚན་རྟགས་ཡང་ལེགས་ཤོམ་བྱུང་ཡི་ཟེར། ཏེ་བུཚ་འདི་གི་མིང་འདི་གསེར་ལྷ་ཟེར་མིང་ཡང་གསེར་ལྷ་ཟེར་བཏགས་ཏེ་བཞག་ཅི་ཟེར་མས། ད་བུཚ་འདི་གི་མིང་། བུཚ་འདི་སྐྱེ་བའི་གི་སྐབས་སུ་ལུ་ཏེ་ཁོང་གི་ཁྱིམ་གྱི་རྩ་བ་ལུ་ཏེ་ཁྲོན་པ་ཅིག་ཆུའི་རྫིང་ཅིག་འཁྱིལ་ཅི་ཟེར་མས། ད་ཨ་ནི་ཆུའི་རྫིང་འདི་ཁྲུ་བརྒྱད་འདུག་ཟེར་མས། ད་གཏིང་ཡང་ཁྲུ་བརྒྱད་ཕར་དང་ཚུར་གྱི་རྒྱ་ཚད་ཁྲུ་བརྒྱད་འབད་མི་ཅིག་ཡོད་མས་ཟེར། ཏེ་ཁྲོན་པ་འདི་གི་ནང་ལུ་ལགཔ་བཙུགས་ཏེ་སྦེ་དཀྲུགཔ་ད་ལུ་རང་ག་ དགོ་མི་འདི་ཨ་ནི་ཆུའི་རྫིང་འདི་ཁ་ལས་ལགཔ་བཙུགས་ཅིག་ར་དཀྲུག། ཨ་ནི་དགོ་ནི་ཟེར་སླབ་ནི་ར་ཨིན་མས་ཟེར་མས། ཏེ་ཨ་ནི་ཆུའི་རྫིང་འདི་ཁ་ལས་ག་དགོཔ་འདི་ཏེ་ག་ཅི་དགོ་པས་ཟེར་སླབ་རུང་ཨ་ནི་ཆུ་འདི་ནང་ལུ་ལགཔ་བཙུགས་དཀྲུག་འབད་འབདཝ་ལྟོཝ་ནང་ལུ་ཏེ་ཐོབ་ཚུགས་པས་ཟེར་མས་ད། བཟའ་བ་བཏུང་བ་གྱོན་པ་དེ་བཟུམ་སྦེ་གསེར་དངུལ་ནོར་བུ་རིན་པོ་ཆེ་གང་ལ་གང་འདོད་སྦེ་ཏེ་དེ་ལས་རྫིང་ཨ་ནི་རྫིང་འདི་ཁ་ལས་དེ་སྦེ་བྱུང་ནི་འདུག་ཟེར། དེ་ལས་བུ་ཚུ་འདི་རིམ་པ་བཞིན་དུ་ཕོཝ་རྒྱགས་སྦེ་སྦེ་འབད་ཞིནམ་ལས་རིག་པའི་གི་གནས་ལུ་བྱང་ཆུབ་ན་ཏེ་རིག་པའི་གི་གནས་ལུ་གནམ་མེད་ས་མེད་མཁས་པ་ཐོན་འོང་ཡི་ཟེར། དེ་ལས་བུ་ཚུ་འདི་ཕོཝ་རྒྱགས་སྦེ་འབད་ཞིནམ་ལས་ད་གཉེན་ཅིག་རྐྱབ་བཅུག་དགོ་པས་ཟེར་མནོ་སྟེ་སྦེ་ཏེ་ཁོང་གི་ཕམ་འདི་ཚུ་གིས་ད་བུ་ཚུ་འདི་ཁོ་ར་ཅོག་ར་འཐདཔ་སྦེ་གི་ཏེ་མནའམ་ཅིག་འཚོལ་དགོ་ཟེར་ཏེ་འཚོལ་སོང་ཡི་ཟེར་མས་ད། ཏེ་བུ་ཚུ་འདི་གིས་མནའམ་འདི་ཁོ་བཟུམ་སྦེ་ར་གསེར་གྱི་མདོག་ཡོད་མི་ཅིག་ཏེ་མཛེས་ཤིང་ཡིད་དུ་འོང་བ་ཅིག་མི་ཕལ་པ་ལས་ལྷག་པའི་གི་བུམོ་ཅིག་འཚོལ་དགོ་ཟེར་ཏེ་ཨ་ནི་སྦེ་འཚོལ་ཡི་ཟེར། དེའི་སྐབས་སུ་ལུ་དོ་རུང་ཁོང་གི་ཏེ་ཡུལ་ཕྱོགས་འདི་ནང་ར་ཁྱིམ་བདག་ཕྱུགཔོ་ཅིག་ལུ་བུམོ་གསེར་གྱི་མདོག་ཡོད་མི་ཅིག་འདུག་ཟེར་མས་ད། ཏེ་བུམོ་འདི་ལུ་མིང་གསེར་གྱི་མདོག་ཅན་ཟེར། ཏེ་བུམོ་འདི་མིའི་བུམོ་ལས་ཏེ་ངོ་རིས་གཟུགས་གཞི་ག་ཅི་ཐད་ལས་འབད་ས་ཅི་རུང་ཁྱད་དུ་འཕགས་པ་ཅིག། པགས་པ་ཤིན་ཏུ་སྲབ་པ་འཇམ་པ། རུ་ཏོ་འདི་ཚུ་ཕྲ་བ་སྦེ་ཏེ་བུད་མེད་ཀྱི་མཛེས་ཆོས་ག་ར་ཚང་མི་གི་བུམོ་ཅིག་འདུག་ཟེར་མས་ད། ཏེ་བུམོ་འདི་སྐྱེ་བའི་གི་སྐབས་སུ་ལུ་མོ་གི་ཁྱིམ་གྱི་གདོང་ཁ་ལུ་ཏེ་རྫིང་ཁྲོན་པ་ཁྲུ་བརྒྱད་འབད་མི་ཅིག་ཁོ་གི་ཕ་ཡུལ་བཟུམ་སྦེ་ར་འདུག་ཟེར་མས། ཏེ་ཨ་ནི་བུམོ་འདི་གིས་མོ་ར་ག་ཅི་དགོཔ་ཅིག་ཁྲོན་པ་འདི་ནང་ལུ་ལགཔ་བཙུགས་དཀྲུག་སྟེ་སྦེ་ག་དགོ་མི་འདི་མོ་གི་ནང་གི་ཁྲོན་པ་འདི་ཁ་ལས་དེ་སྦེ་བྱུང་སྟེ་འདུག་ཟེར། ཏེ་ཁོང་ར་གཅིག་གཅིག་གི་ལོ་རྒྱུས་ཨ་ནི་སྦེ་གོ་སྦེ་འབད་ཞིནམ་ལས་ཏེ་དེ་ལས་ཁོང་གཉིས་ཏེ་ད་གཉེན་རྐྱབ་འགྱོ་ཅི་འབད་བ་ཅིན་ཏེ་ག་ཅི་ཐད་ལས་འབད་ས་ཅི་རུང་ཏེ་མཐུན་པ་སྦེ་ཆགས་འོང་སྟེ་ཏེ་བུམོ་འདི་ཕམ་འདི་ཚུ་གིས་འབད་སྦེ་ཏེ་ད་རྒྱ་གར་གྱི་གྲོང་ཁྱེར་མཉན་ཡོད་ཀྱི་ཏེ་གསེར་ལྷ་གི་ཁྱིམ་ནང་ལུ་ཏེ་མནའམ་སྦེ་ཏེ་བཙུགས་ཅི་ཟེར་མས། ཏེ་ཚར་གཅིག་འབདཝ་ད་གསེར་ལྷ་གིས་ཁོ་གི་ཁྱིམ་ནང་ལུ་ཏེ་སངས་རྒྱས་དགེ་འདུན་ག་ར་གདན་འདྲེན་ཞུ་སྦེ་འབད་ཞིནམ་དེ་ཚེ་ཉི་མ་གི་གུང་ཚིགས་ཅིག་དྲངས་དྲངསཔ་ཨིན་ཟེར་མས། ཏེ་སངས་རྒྱས་ཀྱིས་ཏེ་ཁོང་གསེར་ལྷ་ཁྱོ་ཤུག་གཉིས་ཏེ་ཁོང་གི་ཁྱིམ་ནང་གི་བཟའ་ཚང་ག་ར་ལུ་ཏེ་ཆོས་བཤད་གནང་ཡི་ཟེར། ཏེ་སངས་རྒྱས་ཀྱིས་དེ་ཚེ་ཆོས་འདི་བཤད་གནང་སྦེ་སྦེ་ཁོང་ཆ་ཁྱབ་ག་ར་སངས་རྒྱས་ཀྱི་ཆོས་འདི་ཐོས་སྦེ་འབདཝ་ད་བསྐལ་པ་ཁྲི་ཕྲག་20གི་སྡིག་པ་མི་དགེ་བ་ག་ར་དག་སོང་སྦེ་འབད་ཞིནམ་ཏེ་དེ་ལས་རྒྱུན་དུ་ཞུགས་པའི་གི་འབྲས་བུ་ཐོབ་ཤེས་པས་ཟེར་མས་ད། ང་བཅས་ར་འཕགས་པ་འདི་ལུ་རྒྱུན་དུ་ཞུགས་པ་ཕྱིར་འོང་བ་ཕྱིར་མི་འོང་བ་དགྲ་བཅོམ་པ་ཟེར་ཡོད་པས། ཏེ་ཨ་ནི་འབདཝ་ད་ཁོང་མཐོང་ལམ་རྒྱུད་ལུ་སྐྱེས་རྒྱུན་དུ་ཞུགས་པའི་འབྲས་བུ་ཐོབ་ཅི་ཟེར། ཏེ་དེའི་སྐབས་སུ་ལུ་ཏེ་ཁོང་གསེར་ལྷ་བཟའ་ཚང་གཉིས་འདི་ཏེ་ཁོང་ར་གི་ཕམ་འདི་ཚུ་ལུ་ད་ང་བཅས་རབ་ཏུ་བྱུང་ནི་ཨིན་ཟེར། ཏེ་དགེ་སློང་འཛུལ་ནི་ཨིན་ཟེར་ཏེ་གནང་བ་ཞུ་ཞུཝ་ཨིན་ཟེར་མས། ཏེ་ཕམ་གིས་ཁོང་ལུ་གནང་བ་བྱིན་ཡི་ཟེར་མས། ཏེ་གནང་བ་ཕམ་ལས་གནང་བ་ཞུ་སྦེ་སྦེ་ཏེ་སངས་རྒྱས་བཞུགས་སར་སོང་། སངས་རྒྱས་ལུ་ཕྱག་འཚལ་སྦེ་སྦེ་ཏེ་ཁོང་གཉིས་རབ་ཏུ་བྱུང་ནི་ཨིན་ཟེར་ཏེ་སངས་རྒྱས་ཀྱི་སྐུ་མདུན་ལུ་ཁོང་གཉིས་ཆ་ར་དགེ་སློང་འཛུལ་སོང་ཡི་ཟེར་མས། ཏེ་དེ་ལས་དགེ་སློང་འཛུལ་སྦེ་འབད་ཞིནམ་ལས་གསེར་ལྷ་འདི་དགེ་སློང་གི་དགེ་འདུན་གྱི་སྡེ་ནང་ལུ་བཏང་། གསེར་འོད་བུམོ་འདི་ཏེ་སྐྱེ་དགུའི་བདག་མོ་ལ་སོགས་པའི་གི་བཙུན་པའི་གི་སྡེ་ནང་ལུ་བཏང་སྦེ་སྦེ་ཏེ་ཁོང་གཉིས་ཆ་ར་སངས་རྒྱས་ལས་ཆོས་ཞུ་ཆོས་སྒྲུབ་སྦེ་སྦེ་དགྲ་བཅོམ་པའི་འབྲས་བུ་ཐོབ་ཚར་བས་ཟེར། ཏེ་མངོན་ཤེས་ཐོབ་རྫུ་འཕྲུལ་ཐོབ་སྦེ་སྦེ་ཏེ་དུས་ཡུན་ཐུང་ཀུ་ཅིག་ནང་ཁོང་གཉིས་ལུ་ཡོན་ཏན་ཨ་ནི་བཟུམ་སྐྱེས་ཡར་སོ་ཡི་ཟེར། ཏེ་དགེ་སློང་གཞན་ཆ་ཁྱབ་སྦེ་ཐེ་ཚོམ་ཟ་སྟེ་ཏེ་སངས་རྒྱས་ལུ་ཁོང་གི་རྒྱུ་འདི་ཞུ་ཞུཝ་ཨིན་ཟེར་མས་ད། ཀུན་དགའ་བོ་གིས་ད་གསེར་ལྷ་དང་གསེར་འོད་ཅན་གཉིས་འདི་ཏེ་སྐྱེ་བའི་གི་སྐབས་སུ་ལུ་ལུས་འདི་ག་ར་གསེར་གྱི་མདོག་སྦེ། ཕྱུག་པོའི་གི་བུ་ཚུ་དང་བུམོ་སྦེ། དེ་ལས་ཆོས་འབད་དེ་དུས་ཚོད་ལས་དགྲ་བཅོམ་པ་ཐོབ་སྦེ་སྦེ་འགྱོ་ཡི་གི་རྒྱུ་འདི་ག་ཅི་ཨིན་ན་ཟེར་ཏེ་སངས་རྒྱས་ལུ་ཞུ་སྟེ་སྦེ་འབདཝ་ད་ཏེ་སངས་རྒྱས་ཀྱིས་ཁོང་གཉིས་ཀྱི་ཚེ་སྔ་མ་གི་ཏེ་ལོ་རྒྱུས་འདི་བཤད་གནངམ་མས་ད། སྔོན་འདས་པའི་གི་བསྐལ་པ་91གི་ཕ་རོལ་ལུ་སངས་རྒྱས་རྣམ་པར་གཟིགས་འཇིག་རྟེན་ན་བྱོན་ཏེ་སྦེ་ ཆོས་གསུང་བཞུགས་པའི་གི་སྐབས་སུ་ཟེར་གསུངས་མས། སངས་རྒྱས་རྣམ་པར་གཟིགས་མྱ་ངན་ལས་འདས་ཞིནམ་ལས་ཏེ་སངས་རྒྱས་རྣམ་པར་གཟིགས་ཀྱི་ཞིང་དེ་ནང་ལུ་དགེ་སློང་ལེ་ཤ་ཅིག་ཏེ་ཚར་གཅིག་འབདཝ་ད་ལུ་གྲོངས་གྱུར་ཏེ་སྦེ་ཏེ་ང་བཅས་འབདན་ཉི་མ་བསོད་སྙོམས་ལུ་བྱོན་དོ་ཡོདཔ་མས། ཏེ་ཨ་ནི་བསོད་སྙོམས་ལུ་བྱོན་ཏེ་སྦེ་འབདཝ་ད་ཁོང་ཁྱིམ་བདག་བཟའ་ཚང་གཉིས་འབད་མི་ཅིག་རིགས་གནམ་མེད་ས་མེད་རིགས་འདི་མཐོ་དྲགས་ཨིན་པས་གསུངས་མས། དེ་འབདཝ་ད་ཏེ་ཁོང་གཉིས་ལུ་རྒྱུ་ཆ་ག་ནི་མེད་པར་ཧེ་མ་འདི་ཕྱུག་པོའི་གི་བུ་ཚུ་ཨིན་པས། དེ་འབདཝ་ད་རྒྱུ་ཆ་འདི་ག་ནི་མེད་པར་སྦེ་ཏེ་ཨ་ནི་གི་སྐབས་ནང་ལུ་སངས་རྒྱས་ཀྱི་ཉན་ཐོས་ཏེ་བྱང་ཆུབ་སེམས་དཔའ་དང་དགེ་སློང་དགྲ་བཅོམ་པ་མ་གི་དེམ་ཅིག་འཇིག་རྟེན་ནང་ལུ་བསོད་སྙོམས་བྱོནམ་ད་ཏེ་རོགས་དེ་ནང་གི་མི་ཕྱུགཔོ་འདི་ཚུ་ག་ར་གིས་ཏེ་དགེ་འདུན་ལུ་བསོད་སྙོམས་ཕུལཝ་ཨིན་པས་ཟེར། ཏེ་དེ་ལས་ཁོང་ར་གཉིས་ཁ་སླབ་ཅི་ཟེར་མས། ད་དེ་སྒང་ང་བཅས་ཕམ་འདི་ཡོད་པའི་གི་སྐབས་སུ་ང་བཅས་གཉིས་གནམ་མེད་ས་མེད་འབྱོར་པ་ལོངས་སྤྱོད་ལྡན་དྲགས་ཨིན་ཟེར། དེའི་སྐབས་སུ་ང་བཅས་བསོད་སྙོམས་ཅིག་ཕུལ་དགོ་པས་མནོ་རུང་ར་ཏེ་ང་བཅས་དགེ་འདུན་པ་དང་མཇལ་མ་ཚུགས་ཟེར། ད་ད་རེས་ང་བཅས་གཉིས་ཏེ་ད་ག་ནི་མེད་པར་འགྱོ་བའི་གི་སྐབས་འདི་ནང་ཏེ་དགེ་འདུན་ལེ་ཤ་ཅིག་བསོད་སྙོམས་ལུ་བྱོན། ད་ང་བཅས་ག་ནི་ཕུལ་ནི་མིན་ནུག་ཟེར་ཏེ་ལོ་རྒྱུས་ཨ་ནི་སྦེ་སླབ་སྦེ་སྦེ་ཏེ་ཕོ་རྒས་འདི་ངུ། མིག་ཏོ་ནང་ལས་མིག་ཆུ་ཅིག་ཐོན་སྦེ་སྦེ་མོ་གི་ལག་པར་ཏེ་ཁོ་གི་མིག་ཆུ་འདི་འཛག་སྦེ་འབདཝ་ད་ཏེ་དེ་ལས་མོ་གིས་ཏེ་ད་ཡང་ཅིན་མ་ང་བཅས་ཀྱི་ཕུང་འདི་ནང་ཁོང་ར་གི་ཏེ་ཕུང་འདི་ནང་ག་ཅི་ཅིག་ཡོདཔ་འོང་ཚར་གཅིག་འཚོལ་ལྟ་ཤིག། ཡོད་པ་ཅིན་ཕུལ་གེ་ཟེར་མོ་གིས་དེ་སྦེ་སླབ་མས་ཟེར་མས། དེ་ལས་བུ་ཚུ་འདི་གིས་ཕར་ཁོང་རའི་གི་དང་ཕུ་གི་ཁྱིམ་རྙིང་པའི་གི་ཕུང་འདི་ནང་སོང་སྦེ་སྦེ་ཏེ་དེ་ལས་འཚོལ་ལྟ་དོ་ཨིན་ཟེར། འཚོལ་ལྟཝ་ད་ལུ་གསེར་གྱི་དོང་ཙེ་ཅིག་འབད་མི་ཅིག་ཐོབ་ཅི་ཟེར། གསེར་གྱི་དོང་ཙེ་ཟེར་མི་འདི་མ་པ་གསེར་ཏེ་ཨ་ནི་ང་བཅས་ར་ཐ་ལ་ཤི་ཀི་བཟུམ་སྦེ་འབད་མི་གི་ཨ་ནི་བཟུམ་དོང་ཙེ་ཕུད་རྡོག་ཅིག་འབད་མི་ཅིག་ཐོབ་ཅི་ཟེར། དེ་ལས་ཁོང་གཉིས་ཆ་གིས་བུམ་པ་ཅིག་འཚོལ། བུམ་པ་འདི་ཧིང་སངས་ས་སྦེ་ཆུ་འཁྱུ། བུམ་པ་འདི་ནང་ལུ་ཆུ་འདི་གསེར་གྱི་དོང་ཙེ་འདི་ཏེ་ཆུ་འདི་གི་ནང་ན་བཙུགས། ཏེ་མོ་ལུ་ཡོད་རུང་མེད་རུང་མེ་ལོང་ཕུད་རྡོག་ཅིག་ཡོད་པས་ཟེར་མས། ད་ཨ་ནི་མེ་ལོང་འདི་བུམ་པ་འདི་གུ་ལས་མར་བཀབ་སྦེ་སྦེ་ཏེ་དེ་ལས་འཕགས་པའི་དགེ་འདུན་ལུ་ཁོང་གཉིས་ཆ་ཏེ་དེ་ཚེ་ཨ་ནི་བུམ་པ་གསེར་གྱི་དོང་ཙེ་བཙུགས་པའི་གི་བུམ་པ་གི་ཆུ་འདི་དགེ་འདུན་པ་ལུ་ཕུལ་ཕུལཝ་ཨིན་ཟེར། ཏེ་དགེ་འདུན་ལུ་ཕུལ་སྦེ་སྦེ་འབདཝ་ད་དགེ་འདུན་པ་ཆ་ཁྱབ་ཀྱིས་ཏེ་ཁོང་གཉིས་ཀྱིས་བུམ་པ་འདི་ཁ་ལས་ཆུ་འཐུང་། དེ་ལས་བུམ་པ་འདི་ཁ་ལས་ཆུ་བླུགས་ཞིནམ་ཏེ་ཞལ་འདི་ཚུ་བསིལ་སྦེ་སྦེ་ཏེ་ཁོང་གིས་ཆུ་འདི་ལུ་ལོངས་སྤྱོད་ཅི་ཟེར་མས། ད་ཨ་ནི་ཁོང་གཉིས་ཀྱིས་ཆུ་འདི་ལུ་ལོངས་སྤྱོད་ས་མཇལ་སྦེ་ཁོང་ར་གཉིས་གནམ་མེད་ས་མེད་སེམས་དགའ་སྦེ་སྦེ་ཏེ་ཡུན་མ་རིངམ་ཅིག་ཁ་ལས་ཁོང་གཉིས་ཀྱི་གཟུགས་ཁ་ལུ་ནད་གཞི་ཅིག་བཏབ་སྦེ་སྦེ་ཁོང་གཉིས་ཤི་སོ་ཡི་ཟེར། ཏེ་ཁོང་བཟའ་ཚང་གཉིས་ཤི་སྦེ་སྦེ་ཞིནམ་ཏེ་དེ་གི་འབྲས་བུ་གིས་སྦེ་ཞིནམ་ཁོང་གཉིས་ལྷ་ཡི་ཡུལ་ལུ་སྐྱེས་ཞིནམ་ལྷ་ཡི་ལོངས་སྤྱོད་ལུ་ལོངས་སྤྱོད་དེ་སྦེ་དུས་ཡུན་རིངམོ་སྡོད་ནི་ཐོབ་ཅི་ཟེར་མས། ཏེ་ཨ་ནི་གི་སྐབས་ནང་ལུ་ཡོད་པའི་གི་ཁོང་མི་དབུལ་པོ་ཁྱོ་ཤུག་གཉིསཔོ་འདི་བཟའ་ཚང་གཉིསཔོ་འདི་ད་ད་རེས་གསེར་ལྷ་ཁྱོ་ཤུག་གཉིསཔོ་འདི་ཨིན་ཟེར། ད་ཨ་ནི་ཁོང་གཉིས་སྐྱེཝ་ནང་ལུ་གསེར་གྱི་མདོག་སྦེ་སྐྱེ་མི་འདི་ད་ཨ་ནཱ་འཕགས་པའི་དགེ་འདུན་ལུ་ཁོང་གིས་གསེར་གྱི་དོང་ཙེ་ཅིག་ཆུ་ནང་བཙུགས་ཏེ་སྦེ་ཏེ་གསེར་གྱི་ཆུ་བཟོ་ཞིནམ་སྦེ་ཏེ་འཕགས་པའི་དགེ་འདུན་ལུ་དྲངས། འཕགས་པའི་དགེ་འདུན་གྱི་ཞལ་བསིལ་སྦེ་འབད་ནི་འདི་གིས་འཕགས་པའི་དགེ་འདུན་འདི་ཚུ་གིས་ཁོང་གི་ཆུ་ལུ་ལོངས་སྤྱོད་ནི་འདི་གིས་ཁོང་གཉིས་ཕྱུག་པོའི་གི་བུ་ཚུ་སྦེ་སྐྱེ་དགོ་ཨིན་ཟེར། ཕྱུག་པོའི་བུ་དང་བུམོ་སྦེ། ཁོང་གཉིས་ཀྱིས་ཕུལ་མི་གི་ཏེ་གསེར་གྱི་དོང་ཙེ་གི་ཆུ་འདི་འཕགས་པའི་དགེ་འདུན་འདི་ཚུ་གི་ཞལ་བསིལ་སྦེ་སྦེ་འབད་ནི་འདི་གིས་ཁོང་གཉིས་ཀྱི་ཕྱི་གི་མདངས་ཕྱི་གི་མདོག་འདི་གསེར་གྱི་མདོག་སྦེ་སྐྱེ་དགོ་མི་འདི་དེ་ཨིན་ཟེར། ཏེ་ཨ་ནི་བཟུམ་སྦེ་ར་ཁོང་གཉིས་ཏེ་དགེ་འདུན་པ་ལུ་ཆུ་དྲངས་པའི་གི་ཕན་ཡོན་ཅིག་གིས་བསྐལ་པ་91ཟེར་མི་འདི་ཨ་ནི་བཟུམ་མའི་གི་ཕྱུག་པོའི་གི་ལོངས་སྤྱོད་ལུ་ལོངས་སྤྱོད་དེ་སྦེ་སྐྱེ་བ་དེ་བཟུམ་ཐོབ་ཚུགས་ཟེར། ཏེ་ཁོང་ར་བསྐལ་པ་91གི་རིང་ལུ་འབྱོར་ལྡན་ཕྱུག་པོའི་གི་ལུས་ལུ་སྐྱེས། འཕགས་པའི་དགེ་འདུན་ལུ་བསྙེན་བཀུར་ཞབས་ཏོག་ཕུལ་ནི་འདི་གིས་འཕགས་པའི་དགེ་འདུན་ཚུ་ལས་ཆོས་ཉན་ཏེ་སྦེ་ད་རེས་སྐྱེ་བ་ཐ་མ་སྲིད་པ་ཐ་མ་དགྲ་བཅོམ་པའི་གི་འབྲས་བུ་ཐོབ་སྦེ་སྦེ་འགྱོཝ་ཨིན་ཟེར་སངས་རྒྱས་ཀྱིས་ཨ་ནི་སྦེ་གསུངས་གནང་ཡི་ཟེར། ད་ཨ་ནི་འབདཝ་ད་ང་བཅས་ར་ཏེ་ང་གིས་ནམ་ར་འབད་རུང་ཁྱེད་ལུ་སླབ་དོ་སྨོ། རང་ལུ་རྒྱུ་སྟོབས་ག་ནི་མེད་ཟེར་མ་ཕུལ་བར་རྩ་ལས་མ་སྡོད་ཟེར། ག་དེ་སྦེ་ཕུལ་ནི་སྨོ་ཟེར་བ་ཅིན་ཆུ་ཧིང་སངས་ས་ཅིག་ཏེ་ལེགས་ཤོམ་སྦེ་བུམ་པ་འདི་ཧིང་སངས་ས་སྦེ་ཆུ་འདི་ཧིང་སངས་ས་སྦེ་འདི་དུས་རྒྱུན་དུ་རང་གི་མཆོད་བཤམ་ནང་ལུ་ དཀོན་མཆོག་རིན་པོ་ཆེ་རྣམ་པ་གསུམ་འདི་དངོས་སུ་བཞུགས་ཡོད་ཟེར་བའི་གི་དད་པ་མོས་གུས་ཅིག་སྐྱེས། མཆོདཔ་བདུན་ཚར་གཅིག་ཏིང་མེ་འདི་འབད་ས་ཅིག་རུང་ཤེལ་གྱི་ཕོརཔ་འདི་ཚུ་ཉོ། ཨ་ནི་ཚུ་ནང་ལུ་ཧིང་སངས་ས་སྦེ་ཏེ་དེ་ལས་ཆུ་འདི་ཏེ་མཚན་ཉིད་དང་ལྡན་ཏོག་ཏོ་སྦེ་བཀང་སྦེ་སྦེ་དཀོན་མཆོག་རིན་པོ་ཆེ་རྣམ་པ་གསུམ་ལུ་མཆོད་པ་ཕུལཝ་ཨིན་ཟེར་ཏེ་ཨ་ནི་སྦེ་ཕུལ་ཡི། རེ་ཚེ་སྐབས་ཏེ་ཆུ་ཧིང་སངས་ས་ཅིག་འབག་འགྱོ་རུང་རང་ག་ནི་མེད་དེ་འབད་རུང་རུང་ཡར་དགེ་འདུན་པའི་གི་ཐབ་ཚང་ནང་སོང་ངེ་གི་ཆུ་འདི་ཅིག་ཏེ་ད་རང་གི་དྲི་བཟང་རེ་ཡོད་པ་ཅིན་དྲི་བཟང་རེ་བླུགས་སྦེ་སྦེ་ངེ་གི་ཆུ་འདི་དགེ་འདུན་པའི་གི་གསོལ་ཆུ་ནང་ལུ་བླུགས་ཏེ་སྦེ་ཏེ་གསོལ་ཇ་དང་དེ་ཚུ་ནང་བླུགས་སྦེ་ཏེ་དྲང་གནང་ཟེར་མི་ཅིག་ཨ་ནེམ་ཅིག་བླུགས་ཏེ་སྦེ་ཏེ་དགེ་འདུན་ལུ་ཕུལ་ཏེ་འབད་ས་ཅིག་རུང་རང་ལུ་ཨ་ནི་བཟུམ་ཅིག་གི་ཏེ་འབྱོར་པ་དེ་འདྲ་སྦེ་ཏེ་སྦྱིན་པའི་ལོངས་སྤྱོད་ཨ་ནི་བཟུམ་སྦེ་བྱུང་ནི་ཡོད་ཟེར། ཏེ་ཨ་ནི་ཚུ་སངས་རྒྱས་ཀྱིས་ཏེ་གཏམ་རྒྱུད་ཨ་ནི་བཤད་གནངམ་ད་ལུ་དེ་ཚེ་ཆོས་ཉན་མི་ག་ར་ཏེ་དེ་ལས་དེ་ལུ་ཡིད་ཆེས་དང་དད་པ་སྐྱེས་ཏེ་སྦེ་ཏེ་ག་ར་བསོད་ནམས་ཀྱི་ཚོགས་བསགས་པའི་གི་ཐབས་ལུ་བརྩོན་ཏེ་སྦེ་སྦེ་ཏེ་རྗེས་སུ་ཡི་རང་བ་སྐྱེས་ཏེ་སྦེ་ཏེ་འབྲས་བུ་ཐོབ་ཅི་ཟེར་ཏེ་ཨ་ནི་སྦེ་གསུངས་ཏེ་སྦེ་བཞག། ད་ཨ་ནི་འབདཝ་ད་ལུ་རང་ལུ་ཏེ་ཚེ་ད་རེས་ཀྱི་གནས་སྟངས་ཅིག་བལྟ་དགོ། ཚེ་ད་རེས་ཀྱི་གནས་སྟངས་ཅིག་བལྟ་སྦེ་སྦེ་འབདཝ་ད་ཨའོ་ད་ང་ག་དེ་སྦེ་དཀའཝ་སྤྱད་ག་དེ་སྦེ་ལཱ་ཁག་རྐྱབ་སྟེ་འབད་ས་ཅིག་རུང་ང་ལུ་ཏེ་དེ་ལས་འབྱོར་པ་དེ་འདྲ་ཅིག་དང་ཏེ་ཕུན་སུམ་ཚོགས་ཏོག་ཏོ་ཅིག་བྱུང་ནི་མིན་ནུག་ཟེར་བ་ཅིན་ཨ་ནི་གི་རྒྱུ་ཅིག་ཡོདཔ་ཤེས་དགོ་ཅི། དེ་གི་རྒྱུ་དེ་རང་གི་ཚེ་སྔ་མ་ཏེ་དེ་ལས་ཨ་ནི་ཏེ་འབྱོར་པ་ལྡན་ཏོག་ཏོ་སྦེ་འགྱོ་ནི་གི་རྒྱུ་ཅིག་མ་བསགས་པ་ལས་བརྟེན་ཏེ་སྦེ་ད་རེས་རང་ལུ་ཏེ་དེ་ལས་མཐུན་རྐྱེན་འབྱོར་པ་ཕུན་སུམ་ཚོགས་ཏོག་ཏོ་སྦེ་བྱུང་མ་བཏུབ་མི་འདི་དེ། དེ་ལས་ད་རེས་རང་གི་གནས་སྟངས་འདི་ལུ་དཔྱད་དེ་སྦེ་བལྟ་སྦེ་འབདཝ་ད་རང་གནམ་མེད་ས་མེད་དཀའཝ་སྤྱད་ཅིག་མ་དགོཔ་ཅིག་ག་ཅི་ར་འབད་རུང་མཐུན་རྐྱེན་ཕུན་སུམ་ཚོགས་ཏོག་ཏོ་ཅིག་སྦེ་བྱུང་སྟེ་ཡོད་པ་ཅིན་དེའི་རྒྱུ་ཅིག་ཡོདཔ་ཤེས་དགོ། ཚེ་སྔ་མ་རང་གི་ཏེ་དེ་ལས་དེ་གི་རྒྱུ་ཅིག་སྔོན་ལུ་སོང་སོངམ་ཨིན་མས་ཟེར་མི་འདི་རང་གིས་ཧ་གོ། ད་ཨ་ནི་གོ་ཞིནམ་ལས་ཚེ་ད་རེས་འདི་འདི་སྔ་མ་འདི་གིས་བྱས་པའི་གི་འབྲས་བུ་ལུ་ལོངས་སྤྱོད་པའི་གི་སྐབས་འབད་ནི་འདི་གིས་ད་དེ་ལས་ང་བཅས་ཀྱིས་ཏེ་ད་དེ་མ་ཉམས་ཅིག་སྦེ་བཞག་ནི་མ་གཏོགས་ཅིག་པོ་ལུ་ཏེ་རྒྱུ་སྔ་མ་བསགས་བསགས་ནི་འདི་གིས་དེ་གི་འབྲས་བུ་འདི་ད་སྔ་མ་ལོངས་སྤྱོད་བྱུང་ནི་གི་རྒྱུ་འདི་མ་བསགས་ན་དབུལ་ཕོངས་ཀྱི་དཀའ་ངལ་འདི་མྱོང་ར་མྱོང་དགོ། སྔ་མ་ལོངས་སྤྱོད་བྱུང་ནི་གི་རྒྱུ་འདི་བསགས་བསགསཔ་ཅིག་ཡོད་པ་ཅིན་ཏེ་འབྱོར་ལྡན་འདི་དཔལ་དང་འབྱོར་པ་འདི་ཐོབ་ར་ཐོབ་ཚུགས་ཟེར། ད་དེ་ཕྱིན་ཆད་ཀྱི་འདི་ང་བཅས་ར་གི་ལག་པར་ཡོད་པས། ད་དེ་ཕྱིན་ཆད་འདི་རང་སྐྱེ་བ་དང་ཚེ་རབས་ཐམས་ཅད་དུ་ལྷ་དང་མིའི་བདེ་བ་ལོངས་སྤྱོད་ཕུན་སུམ་ཚོགས་པ་ལུ་ལོངས་སྤྱོད་དགོཔ་འདྲཝ་ཅིག་འབད་བ་ཅིན་ཚེ་ད་རེས་རང་གིས་རང་ལུ་མེད་ཟེར་སྡོད་ནི་མེནམ་ཞིནམ་ལས་ཏེ་རང་གིས་ག་ཡོད་གུ་ཡོད་རེ་ཏེ་ཐབས་ཤེས་རྣམ་པ་སྣ་ཚོགས་ཀྱི་སྒོ་ལས་སྦེ་ཏེ་དཀོན་མཆོག་ལུ་མཆོད་པ་ཕུལ་ནི་མར་ངན་སློང་ལུ་སྦྱིན་པ་བཏང་ནི་ཏེ་ཨ་ནི་ཚུ་གི་ཐབས་ལུ་བརྩོན་དགོ་ཟེར་ཞུ་ནི། ད་ཨ་ནི་ཏེ་སྦྱིན་པའི་གི་ཆོས་ཨིན། སྦྱིན་པ་བཏང་དགོ་པའི་གི་ཆོས། ད་ཏེ་གཉིས་པ་འདི་ད་ང་བཅས་ར་ད་ལྟོ་ང་བཅས་ར་མིའི་ལུས་རྟེན་ལུ་སྡོད་པའི་གི་སྐབས་སུ་ལུ་ཁྱེད་ར་ཆ་ཁྱབ་ཀྱིས་དུས་བཟང་གི་སྐབས་འདི་ནང་ལུ་ཏེ་གསོ་སྦྱོང་ཁས་བླངས་འབད་འབད་འབད་ཞིནམ་ལས་ཏེ་བསྙེན་གནས་ཡན་ལག་བརྒྱད་པའི་གསོ་སྦྱོང་འདི་ཚུ་གསུངས་དོ། ད་ཨ་ནི་འབདཝ་ད་བསྙེན་གནས་ཡན་ལག་བརྒྱད་པའི་གི་གསོ་སྦྱོང་ཅིག་ཁས་ལེན་ཏེ་འབད་ས་ཅིག་རུང་དེ་ནང་ལུ་ང་བཅས་སེམས་ཅན་གྱི་སྲོག་གཅོད་སྤང་ནི་གི་ཁས་བླངས་ཅིག་འབད་ནི་ཡོད། ད་ཨ་ནི་ཡང་ན་དུས་བཟང་ཅིག་གི་སྐབས་ཡང་ན་དུས་བཟང་མེན་ཏེ་འབད་རུང་ཉིན་ཞག་ཕྲུགས་གཅིག་གི་རིང་ལུ་རང་གི་སྟོན་པའི་གི་སྐུ་མདུན་ལས་སེམས་ཅན་གྱི་སྲོག་གཅོད་སྤང་ནི་གི་ཁས་བླངས་ཅིག་འབད་འབད་འབད་ཏེ་ཉིནམ་གཅིག་ཏེ་སེམས་ཅན་གྱི་སྲོག་གཅོད་སྤང་བའི་གི་ཏེ་ཁས་བླངས་ཅིག་འབད་ད་དེ་འབད་ས་ཅིག་རུང་ང་བཅས་ར་གི་ཚེ་རིང་ནི་ལུ་ཏེ་ཕན་པ་སྦོམ་སྦེ་བྱུང་ཚུགས་ཟེར་ཏེ་ཨ་ནི་གི་ཏེ་དེ་ལས་གཏམ་རྒྱུད་ཅིག་ཡོད་པས། གཏམ་རྒྱུད། ད་ང་བཅས་ར་ཆ་ཁྱབ་ཕངས་ཤོས་ར་ག་ཅི་སྨོ་ཟེར་བ་ཅིན་ང་བཅས་ཆ་ཁྱབ་ཀྱི་ཕངས་ཤོས་འདི་ང་བཅས་ར་གི་མི་ཚེ་འདི་ཨིན། ང་བཅས་ར་གི་ཚེ་དང་སྲོག་འདི་ཨིན། གོ་གནས་ག་དེམ་ཅིག་ཡོད་རུང་རྒྱུ་ཆ་ག་དེམ་ཅིག་ཡོད་རུང་གཉེན་གྲོགས་ག་དེམ་ཅིག་ལེགས་རུང་བུ་གཞི་ག་དེམ་ཅིག་བཟང་རུང་ང་བཅས་ར་གི་ཚེ་སྲོག་འདི་ཡུན་རིངམོ་སྦེ་སྡོད་མ་ཚུགས་པ་ཅིན་དོན་དག་ག་ནི་ཡང་མེད། ང་བཅས་ར་གི་ཚེ་འདི་ལུ་ཏེ་དུས་མིན་གྱི་འཆི་བ་འདི་ཚུ་མ་བྱུངམ་ཚེ་ལུ་བར་ཆད་མེད་པར་ཚེ་མཐར་ཕྱིན་ཏེ་སྦེ་སྡོད་ཚུགས་པ་ཅིན་ང་བཅས་ལུ་ཁེ་རྒྱུ་བཏུམ་འདི་ར་དེ་ར་ཨིན། མང་ཆེ་བ་ཅིག་ལུ་དཀའ་ངལ་དང་སྐྱིད་སྡུག་ སྡུག་བསྔལ་སྟབས་མ་བདེཝ་ལེ་ཤ་ཅིག་བྱུང་སྦེ་འབད་བའི་སྒང་ལས་ང་བཅས་ར་གི་ཚེ་དང་སྲོག་འདི་དགོས་པ་མིན་འདུག་ཟེར་མནོ་བསམ་བཏང་མི་ལེ་ཤ་ཅིག་ཡོད། དེ་བཟུམ་སྦེ་མནོ་བསམ་བཏང་སྟེ་སྦེ་རང་གི་སྲོག་ཏེ་རང་གིས་བཅད་དེ་འབད་ཞིན་ན་ཏེ་རང་སྲོག་བཏང་མི་ལེ་ཤ་ཅིག་ཡོད། ཏེ་ཨ་ནི་ཚུ་ང་བཅས་ཀྱིས་རྩ་ལས་ར་འབད་ནི་མི་འོང་། ང་བཅས་ལུ་ཕངས་ཤོས་འདི་ར་ང་བཅས་ར་གི་མི་ཚེ་འདི་ཨིན་ཟེར། ང་བཅས་ར་གི་ཚེ་སྲོག་འདི་ཨིན་ཟེར། ཏེ་ཨ་ནི་ང་བཅས་ཀྱིས་གནམ་མེད་ས་མེད་རྩ་ཆེ་དྲགས་ཅིག་སྦེ་ཅིག་བརྩི་དགོ། ད་ང་བཅས་ར་མ་ཤི་བར་ཡུན་རིངམོ་སྦེ་སྡོད་ནི་གི་ཐབས་འདི་ག་ཅི་ཡོད་གོ་ཟེར་བ་ཅིན། མ་ཤི་བར་ཡུན་རིངམོ་སྦེ་སྡོད་ནི་གི་ཐབས་འདི་ཏེ་ཚེ་འདི་བསྲིང་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ཚེ་བསྲིང་ནི་གི་རྒྱུ་ཅིག་ཡོད། ཨ་ནི་འབད་དགོ་པས་ད། ཚེ་བསྲིང་ནི་གི་རྒྱུ་འདི་འབད་བ་ཅིན་ཚེ་ལུ་བར་ཆད་མི་འབྱུང་། ཚེ་རིངམོ་སྦེ་སྡོད་འོང་། དེ་ཏེ་གཏམ་རྒྱུད་ཅིག་དང་སྦྱར་ཏེ་སྦེ་བཤདཔ་འདྲཝ་ཅིག་འབད་བ་ཅིན། སངས་རྒྱས་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལུ་བཞུགས་པའི་གི་སྐབས་ཅིག་ནང་ལུ། རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལུ་ཕྱུགཔོ་ཅིག་ཡོདཔ་ཨིན་ཟེར་མས། ཕྱུགཔོ་འདི་ཁོ་རའི་གི་རིགས་མཉམ་པ་ཅིག་ལས་ཆུང་མ་ཏེ་ཨམ་སྲུ་ཅིག་མནའམ་སྦེ་འཚོལ་སྦེ་སྦེ་ཏེ་དུས་ཡུན་རིངམོ་ཡར་སོང་སྟེ་འབད་ས་ཅིག་རུང་ཏེ་བུ་ཚུ་རྩ་ལས་ར་སྐྱེ་མ་བཏུབ་ཟེར། ཏེ་ང་བཅས་ར་བུ་བྱུང་མ་བཏུབ་འདྲཝ་ཅིག་འབད་བ་ཅིན་བུ་ཚུ་སྐྱེ་ནི་གི་ཐབས་འདི་ཏེ་ལྷ་ལུ་གསོལཝ་བཏབ་དགོ། ཏེ་སེམས་ཅན་ལུ་སྦྱིན་པ་བཏང་དགོ། ད་ཨ་ནི་ལྷ་ལུ་གསོལཝ་བཏབ་སེམས་ཅན་ལུ་སྦྱིན་པ་བཏང་སྦེ་འབད་བ་ཅིན་ཏེ་རང་གི་བུ་གཞི་འདི་ཏེ་ཐོབ་འོང་མས། ད་ཨ་ནི་འབདཝ་ད་ཕམ་འདི་ཚུ་གིས་རང་རང་སོ་སོ་གི་བུ་གཞི་འདི་བྱུང་ནི་གི་དོན་དག་ལས་སྣང་བ་སྣང་མེད་སྦེ་ཏེ་བུ་གཞི་ཆགས་ཏེ་སྦེ་འོངམ་ད་བུ་ཚུ་འདི་གིས་ཕམ་ལུ་ཕན་ཐོགས་མ་ཐོགས་རྣམ་པ་སྣ་ཚོགས་ཅིག་འོང་མས། ཏེ་རང་གིས་དུས་རྒྱུན་དུ་ལྷ་ལུ་གསོལཝ་བཏབ། ད་རྒྱལ་ཁབ་ལུ་ཕན་ཐོགས་པའི་གི་བུ་གཞི་ཅིག། བསྟན་པ་ལུ་ཕན་ཐོགས་པའི་གི་བུ་གཞི་ཅིག། ཕམ་ལུ་ཕན་ཐོགས་པའི་གི་བུ་གཞི་ཅིག། སེམས་ཅན་གཞན་ལུ་ཕན་ཐོགས་པའི་གི་བུ་གཞི་ཅིག་ཟེར་ཨ་ནི་བཟུམ་སྦེ་གསོལཝ་བཏབ་སྟེ་སྦེ་འབད་བ་ཅིན་ཏེ་ཨ་ནི་བཟུམ་མའི་བུ་གཞི་ཅིག་ཁོང་འདི་སྦེ་འོང་ནི་ཡོད་པས། ཏེ་ཁོང་ཁྱིམ་བདག་ཕྱུགཔོ་བཟའ་ཚང་གཉིས་འདི་གིས་ལྷ་ལུ་ལོག་ཅི་ལོག་ཅི་ར་གསོལཝ་བཏབ་བཏབཔ་ཨིན་ཟེར། ཏེ་གསོལ་བ་བཏབ་སྦེ་འབདཝ་ད་ལྷ་ཡི་དངོས་གྲུབ་བཟུམ་ཅིག་སྦེ་ཏེ་བུ་ཚུ་ཅིག་ཆགས་ཅི་ཨིན་ཟེར་མས། ཟླཝ་ཚང་སྦེ་སྦེ་སྐྱེཝ་ད་འབདཝ་ད་བུ་ཚུ་འདི་གནམ་མེད་ས་མེད་འཇའ་རིསམོ། ཏེ་གནམ་མེད་ས་མེད་གཞན་དང་མ་འདྲ་བའི་གི་མི་གི་མཚན་ཉིད་ལས་འདས་པའི་གི་བུ་ཚུ་ཅིག་སྐྱེས་ཏེ་འོང་ཡི་ཟེར། ཏེ་ཕམ་དང་སྤུན་སྤུན་ཆ་ག་ར་ཏེ་གནམ་མེད་ས་མེད་སེམས་དགའ་སྟེ་སྦེ་ཏེ་བུ་ཚུ་འདི་གི་སྐྱེ་བའི་གི་ཉིནམ་ཏེ་བརྩི་སྲུང་ཞུ་ཞུཝ་ཨིན་ཟེར། ཏེ་བུ་ཚུ་གི་སྐྱེ་བའི་ཉིནམ་བརྩི་སྲུང་ཞུ་བའི་གི་སྐབས་སུ་ལུ་ཆུ་ཅིག་གི་མཐའ་མར་སོང་སྦེ་སྦེ་ཏེ་བུ་ཚུ་གི་སྐྱེ་བའི་ཉིནམ་བརྩི་སྲུང་ཞུ་ཡི་ཟེར། ཏེ་ཆུ་ཡི་གི་མཐའ་མ་ལུ་ཏེ་རེ་རེ་བཞིན་དུ་གི་ཕངས་པ་ལེན་ཏེ་བུ་ཚུ་འདི་གནམ་མེད་ས་མེད་འཇའ་རིསམོ་སྦེ་ཕངས་དྲགས་ཡོདཔ་སྦེ་འབད་ནི་འདི་གིས་ཏེ་གཅིག་ལས་གཅིག་གིས་ལེན་གཅིག་ལས་གཅིག་གིས་ལེན་སྦེ་སྦེ་ག་ར་གིས་ཕངས་པ་ཚར་རེ་ཚར་རེ་ལེན་སྦེ་འབདཝ་ད་ཏེ་གཅིག་སེམས་བག་ཡོད་ཤོར་ཏེ་སྦེ་ཏེ་ཁོང་གིས་ཕངས་པ་ལེནམ་ད་ཏེ་བུ་ཚུ་འདི་ཆུ་ནང་ཤོར་སོང་པས་ཟེར། དེ་ལས་བུ་ཚུ་འདི་ཆུ་ནང་ཤོར་སྦེ་འབད་ཞིནམ་ལས་ཆུ་གིས་འབག་ཡར་སོ་ཡི་ཟེར། ཏེ་བུ་ཚུ་འདི་ཆུ་གིས་འབག་ཡར་སོང་སྟེ་འབད་ས་ཅིག་རུང་ཏེ་ནཱ་ལས་མར་བུ་ཚུ་འདི་ཁོ་རའི་གི་བསོད་ནམས་ཀྱི་མཐུ་ཅིག་གིས་འབད་ཞིནམ་ཉ་སྦོམ་ཅིག་གིས་བུ་ཚུ་འདི་ཏེ་དེ་ལས་ཆེན་པོ་སྦེ་ཟ་ད་པས་ཟེར། ཏེ་ཆེན་པོ་སྦེ་ཟ་སྟེ་འབད་རུང་བུ་ཚུ་འདི་ཁོ་རའི་གི་བསོད་ནམས་ཀྱི་མཐུ་ལས་སྦེ་བརྟེན་ཞིནམ་སྦེ་ཏེ་ཁོ་བུ་ཚུ་འདི་མ་ཤི་ཟེར་མས། ད་ཉ་ཡི་ཕོ་བ་ལུ་མ་ཤི་བར་སྡོད་དོ་མས། དེ་ལས་ཁོང་གི་གྲོང་ཁྱེར་འདི་གི་མར་གྲོང་ཁྱེར་འོག་མ་ཅིག་ནང་གི་ཏེ་ཁྱིམ་བདག་ཕྱུགཔོ་ཏེ་བུ་གཞི་རྩ་ལས་ར་བྱུང་མ་བཏུབ་པར་ལྷ་ལུ་གསོལཝ་བཏབ་སྟེ་ར་སྡོད་མི་གི་བུ་གཞི་ཅིག་ཐོབ་བཅུག་ཟེར་གསོལཝ་བཏབ་སྟེ་སྡོད་མི་ཅིག་གི་ཁྱིམ་བདག་ཅིག་གི་བྱ་རོག་ཅིག་ཏེ་ཉ་བཟུང་སྡོདཔ་ད་ལུ་ཨ་ནི་བུ་ཚུ་ཕོཝ་ཡོད་མི་གི་ཉ་འདི་ཏེ་ཁོ་གིས་ཐོབ་ཐོབཔ་ཨིན་པས། ཏེ་ཁོ་གིས་ཉ་འདི་བཟུང་སྦེ་འབད་ཞིནམ་ཏེ་ཉ་འདི་གི་ཕོཝ་བཀག་བཏངམ་ད་ལུ་ཉ་འདི་གི་ཕོ་བ་ལས་བུ་ཚུ་འདི་ཐོན་དེས་ཟེར། ད་ཨ་ནི་ཉ་འདི་གི་ཕོ་བ་ལས་བུ་ཚུ་འདི་ཐོན་སྦེ་འབད་ཞིནམ་ལས་ཏེ་ཁོ་གིས་ད་ངེ་གི་སྦྱིན་བདག་འདི་ཨ་ལུ་ཐོབ་བཅུག་ཟེར་ར་གསོལཝ་བཏབ་སྡོད་པས་ཟེར་མནོ་ཏེ་ཁོ་གིས་སྦྱིན་བདག་འདི་ལུ་ཕུལ་ཕུལཝ་ཨིན་ཟེར་མས། ཏེ་སྦྱིན་བདག་འདི་གནམ་མེད་ས་མེད་སེམས་དགའ། ད་ད་རེས་ཚུན་ཚོད་ང་གིས་ལྷ་ལུ་གསོལཝ་བཏབ་བུ་གཞི་ཅིག་བྱུང་བྱུང་ཟེར་སླབ་མི་འདི་ད་ད་རེས་འབདན་ཏེ་ལྷ་ཡི་དངོས་གྲུབ་བཟུམ་ཅིག་མས་ཟེར། ཏེ་ཁོང་རའི་གི་བུ་ཚ་སྦེ་ཏེ་བུ་བ་ལྷགཔ་སྦེ་ནང་རྫས་འཐབ་སྟེ་སྦེ་གསོ་གསོཝ་ཨིན་ཟེར། ཏེ་ཁོང་གིས་གྲོང་ཁྱེར་ཡར་སྟག་གི་སྡེ་ཁའི་འདི་གིས་བུ་བྱང་ད། མར་གྲོང་ཁྱེར་འོག་གི་ཁྱིམ་བདག་ཕྱུགཔོ་འདི་གིས་ཏེ་དེ་ལས་བུ་ཅིག་ཆུ་ནང་ལས་སྦེ་ཐོབ་ཅི་ཟེར་བའི་གི་ལོ་རྒྱུས་འདི་གོཝ་སྦེ་འབད་ཞིནམ་ལས་ཏེ་ཡར་གྱི་ཁྱིམ་བདག་འདི་གིས་ཏེ་ཁོ་གི་བུ་ཚུ་ཨིན་ཟེར། ཏེ་མར་གྱི་ཁྱིམ་བདག་འདི་གིས་ཁོ་ཉའི་ཕོཝ་ལས་ཐོབ་ཐོབཔ་ཨིན། ཏེ་ཁྱེད་ཀྱི་བུ་ཚུ་མེན། ང་ར་ལྷ་གི་དངོས་གྲུབ་ཀྱིས་གནང་གནངམ་ཨིན་ཟེར། ཏེ་ཁོང་གཉིས་ཏེ་རྩོད་པ་རྐྱབ་སྟེ་བུ་ཚུ་འདི་གི་ཁ་ཐུག་ལས་རྩོད་གཞི་ཕྱེ་དགོཔ་བྱུང་ཡི་ཟེར། ཏེ་ཁོང་གཉིས་ཀྱི་རྩོད་གཞི་འདི་རིམ་པ་བཞིན་དུ་སྦེ་ཡར་རྒྱལ་པོའི་གི་སྐུ་མདུན་ཚུན་ཚོད་ཐུག་ཅི་ཟེར། ཏེ་རྒྱལ་པོ་འདི་ཁོང་གཉིས་ཀྱི་རྩོད་གཞི་འདི་ཕྱེ་མ་ཚུགས་པར་ད་ཁྱེད་ར་གཉིས་ཆ་ར་གི་བུ་ཚུ་འདི་ཁྱེད་གཉིས་ཆ་ར་གི་བུ་ཚུ་སྦེ་བཞག་ད་གེ་ཟེར། ཏེ་དེ་འབད་ནི་འདི་གིས་བུ་ཚུ་འདི་ལུ་རིགས་གཉིས་པ་ཟེར་སླབ་ཨིན། རིགས་གཉིས་པ་ཟེར། ད་ཨ་ནི་ཁོང་གཉིས་ཆ་ར་གི་བུ་ཚུ་སྦེ་བཞག། ནམ་ཅིག་བུ་ཚུ་འདི་ཕོཝ་རྒྱགས་སྦེ་འབད་ཞིནམ་བུ་ཚུ་འདི་ལུ་ཏེ་མནའམ་ཅིག་འཚོལ་ཤིག་ཟེར། ཁྱེད་ར་གཉིས་ཆ་ར་གིས་རེ་རེ་གིས་མནའམ་རེ་འཚོལ་བསྐྱལ་ཟེར། ཏེ་རེ་རེ་གིས་མནའམ་རེ་འཚོལ་བསྐྱལ་སྦེ་འབད་ཞིནམ་ཏེ་ཨ་ནི་ཁྱེད་ར་གི་མནའམ་འདི་ལས་ཐོན་མི་གི་བུ་ཚུ་འདི་ཨ་ནི་ཁྱེད་ར་གཉིས་ཀྱིས་སྦེ་འབད་ཤིག་ཟེར། ཏེ་རྒྱལཔོ་གིས་བཀའ་དེ་སྦེ་གནང་གནངམ་ཨིན། ཁྲིམས་དེ་སྦེ་བཟོ་བཟོཝ་ཨིན་ཟེར། དེ་ལས་ཁོང་གཉིས་གཅིག་ཁར་སྦེ་ཏེ་ཁྱིམ་བདག་ཕྱུགཔོ་གཉིས་ཐུན་མོང་འབད་ཞིནམ་བུ་ཚུ་འདི་ཨ་ནི་སྦེ་གསོ་ཡི་ཟེར། ཏེ་བུ་ཚུ་འདི་རིམ་པ་བཞིན་དུ་ཕོཝ་རྒྱགས་སྦེ་འབད་ཞིནམ་ལས་ཏེ་ཆུང་མ་ལེན་ནི་འབདཝ་ད་མནའམ་ལེན་ནི་འབདཝ་ད་བུ་ཚུ་འདི་གིས་ང་ཧེ་མ་ཏེ་ཕྱུགཔོ་འབད་དེ་སྦེ་ཉ་ཧོ་གིས་ཟ་སྟེ་འབད་ས་ཅིག་རུང་ང་མ་ཤི་བར་སྡོད་ནུག་ཟེར། ད་ང་དེ་འབད་ནི་འདི་གིས་ཏེ་ལྷ་ཡི་དང་ཆོས་ཀྱི་ཐུགས་རྗེ་བྱིན་རླབས་ཅིག་ར་ཨིན་མས། ད་ང་དགེ་སློང་འཛུལ་ནི་ཨིན་ཟེར་གནང་བ་ཅིག་གནང་གནང་ཟེར། ཁོ་གིས་ཏེ་དེ་ལས་མནའམ་འཚོལ་ནི་ཁ་ཟེར་མ་བཏུབ་པར་ཏེ་རབ་ཏུ་བྱུང་ནི་སྦེ་ཕམ་གཉིས་ལུ་གནང་བ་ཅིག་སྦེ་ཞུ་ཞུ་ནི་ཟེར། ཏེ་དེ་སྦེ་ཞུ་སྦེ་འབདཝ་ད་ཕམ་གཉིས་འདི་གིས་བུ་འདི་གནམ་མེད་ས་མེད་འཇའ་རིསམོ་སྦེ་ཏེ་བུ་འདི་གི་ངོ་གདོང་མ་ཚུགས་པར་ཏེ་ཁོང་གཉིས་ཆ་ར་གིས་ཏེ་དེ་ལས་གནང་བ་བྱིན་ད་པས་ཟེར། དེ་ལས་བུ་ཚུ་འདི་གིས་སངས་རྒྱས་ཀྱི་སྐུ་མདུན་སོང་། ཏེ་དེ་ལས་རབ་ཏུ་བྱུང་སྦེ་དགེ་སློང་འཛུལ་འཛུལཝ་ཨིན་ཟེར། དེ་ལས་སངས་རྒྱས་ཀྱིས་ཆོས་སྟོན་སྦེ་འབདཝ་ད་ཏེ་སྡུག་བསྔལ་གྱི་མཐར་ཕྱིན་ཏེ་སྦེ་དགྲ་བཅོམ་པའི་འབྲས་བུ་ཐོབ་ཡར་སོ་ཡི་ཟེར། ཏེ་དེ་ལུ་ཐེ་ཚོམ་ཟ་ཀུན་དགའ་བོ་གིས་སངས་རྒྱས་ལུ་རྒྱུ་ཅིག་ཞུ་ཞུཝ་མས། ད་དགེ་སློང་རིགས་གཉིས་པ་འདི་སྔོན་གྱི་ལས་ག་ཅི་བཟུམ་ཅིག་བསགས་ཏེ་སྦེ་ཏེ་ཁོ་ཏེ་ཕྱུགཔོ་གི་བུ་སྦེ་སྐྱེ་དགོཔ་ཨིན་ན། ཏེ་ཕྱུགཔོ་འདི་ཕམ་ཕྱུགཔོ་གཅིག་གི་བུ་ཚུ་སྦེ་མེན་མས། ཕམ་ཕྱུགཔོ་གཉིས་ཀྱི་བུ་ཚུ་སྦེ་ར་ཏེ་སྐྱེ་ཤེས་ནུག་ཟེར། ཏེ་ཁོ་ཉ་གིས་ཟ་སྟེ་འབད་ས་ཅིག་རུང་མ་ཤི་བར་སྡོདཔ་མས། དེ་རྒྱུ་ག་ཅི་ཨིན་ན་ཟེར་སངས་རྒྱས་ལུ་དེ་སྦེ་ཞུཝ་ད་ལུ་སངས་རྒྱས་ཀྱིས་གསུངས་གནངམ་མས། ཧེ་མ་སངས་རྒྱས་རྣམ་པར་གཟིགས་ཟེར་མི་འདི་འཇིག་རྟེན་ནང་བྱོན་ཏེ་སྦེ་ཆོས་སྟོན་བཞུགས་པའི་སྐབས་སུ་ལུ་ཟེར། ཏེ་སངས་རྒྱས་ཀྱིས་ཏེ་སྦྱིན་པ་བཏང་བའི་གི་ཕན་ཡོན། ཚུལ་ཁྲིམས་སྲུང་བའི་གི་ཕན་ཡོན་འདི་ཚུ་བཤད་གནང་སྦེ་འབད་བའི་སྐབས་སུ་ལུ་ཏེ་ཨ་ནི་སངས་རྒྱས་ཀྱིས་གསུངས་པའི་གི་ཆོས་འདི་རྣམ་ཅོ་ཁར་གོ་སྦེ་འབད་ཞིནམ་ཏེ་ཁྱིམ་བདག་འདི་གནམ་མེད་ས་མེད་ཆོས་ལུ་དད་པ་སྐྱེས་ཏེ་སྦེ་སངས་རྒྱས་རྣམ་པར་གཟིགས་ལས་སེམས་ཅན་གྱི་སྲོག་གཅོད་མི་འབད་ཟེར་བའི་གི་ཏེ་ཁས་བླངས་ཅིག་འབད་ཡི་ཟེར། ཏེ་ཨ་ནི་གི་སྐབས་སུ་ལུ་ཁོ་གིས་སངས་རྒྱས་རྣམ་པར་གཟིགས་ལུ་གསེར་གྱི་དོང་ཙེ་ཅིག་ཕུལ་ཡི་ཟེར་མས། ད་ཨ་ནི་གི་ནུས་མཐུ་ལུ་བརྟེན་ཏེ་སྦེ་ཁོ་གིས་སངས་རྒྱས་ལུ་གསེར་གྱི་དོང་ཙེ་ཅིག་ཕུལ་ཡི་གི་ཏེ་སྦྱིན་པའི་གི་བསོད་ནམས་འདི་གིས་ཁོ་སྐྱེ་བ་ག་ཏེ་ལེན་ཏེ་འབད་ས་ཅིག་རུང་ཁྱིམ་བདག་ཕྱུག་པོའི་གི་རིགས་ཀྱི་བུ་ཚུ་སྦེ་སྐྱེ་འོང་མི་ཟེར། ཏེ་བསྐལ་པ་ནས་བསྐལ་པའི་བར་དུ་ཁྱིམ་བདག་ཕྱུག་པོའི་གི་བུ་ཚུ་སྦེ་སྐྱེ་ཡི་ཟེར། དེ་ལས་ཁོ་གིས་སེམས་ཅན་གྱི་སྲོག་མི་གཅོད་ནི་གི་ཁས་བླངས་དམ་བཅའ་ཅིག་ཞུ་ཡི། ཏེ་ཨ་ནི་སེམས་ཅན་གྱི་སྲོག་མི་གཅོད་ཟེར་བའི་གི་ཁས་བླངས་དམ་བཅའ་ཞུ་ནི་འདི་གིས་ཏེ་ཁོ་ཉ་ཧོ་གིས་ཟ་སྟེ་འབད་ས་ཅིག་རུང་མ་ཤི་བར་སྡོད་བཏུབ་མི་འདི་ཨ་ནི་ཨིན་ཟེར། ཨ་ནི་འབདཝ་ད་ང་བཅས་ར་རྐྱེན་ཆུང་ཀུ་ཅིག་གིས་ཤི་འགྱོ་མི་འདི་ཚུ་ཨ་ནི་ཏེ་ཚེ་སྔ་མ་ང་བཅས་ར་རོགས་གཞན་གྱི་སྲོག་ལུ་ཏེ་གནོད་པ་བཀལ་བཀོ་ཡི་གི་རྣམ་སྨིན། ལ་ལུ་ཅིག་ག་དེམ་ཅིག་ཏེ་འདྲོག་སི་སི་གུ་ལུ་མར་བུད་དེ་འབད་འབད་རུང་མ་ཤི་བར་སྡོད་མི་འདི་ཚེ་སྔ་མ་སྲོག་གཅོད་སྤངས་ཏེ་སྦེ་ཚེ་ཐར་བཏང་བའི་གི་ཕན་པ་ཅིག་ཨིན་པས་ཟེར་ཏེ་ང་བཅས་ར་ཆ་ཁྱབ་ཀྱིས་ཧ་གོ་དགོ། ད་ཨ་ནི་འབདཝ་ད་ང་བཅས་ར་གི་མི་ཚེ་འདི་ནང་ཁག་ཆེ་ཤོས་འདི་ག་ཅི་སྨོ་ཟེར་ན་ཏེ་ང་བཅས་ར་གི་ཚེ་སྲོག་འདི་ཨིན། ཚེ་ལུ་བར་ཆད་མ་བྱུང་བར་སྡོད་ནི་ཅིག། ད་ཨ་ནི་ཚེ་ལུ་བར་ཆད་མ་བྱུང་བར་སྡོད་ནི་གི་ཐབས་འདི་དམ་པའི་གི་ཆོས་ནང་ལས་ཏེ་དང་པ་ར་ཏེ་སྡོད་མི་ཤི་ནི་ཟེར་མི་འདི་མ་གཞི་ག་ལུ་ཡང་ཡོད། ག་ར་ཤི་དགོ། མ་ཤི་བར་རྩ་ལས་ར་སྡོད་མི་ཚུགས། ད་ཨ་ནི་ ཤིཝ་ནང་ལུ་དུས་མིན་གྱི་འཆི་བ་འདི་རྩ་ལས་ར་མ་བྱུངམ་ཅིག་ང་བཅས་ཆ་ཁྱབ་ཀྱིས་ཐབས་ཤེས་དང་པ་འདི་ཨ་ནི་འབད་དགོ། ག་ཅི་སྦེ་ཟེར་བ་ཅིན་ད་རེས་ང་བཅས་ཀྱིས་ཐོབ་པའི་གི་མི་ལུས་འདི་བཟུམ་འདི་ག་གིས་ཡང་མི་ཐོབ། ནམ་ཡང་མི་ཐོབ། འདི་མ་ཐོབ་མི་འདི་ག་ཅི་སྨོ་ཟེར་ན་འཛམ་བུ་གླིང་ནང་ལུ་མིའི་ལུས་རྟེན་ཐོབ་མི་འདི་ལེ་ཤ་ཡོད། དེ་འབདཝ་ད་ད་ལྟོ་ང་བཅས་ཆ་ཁྱབ་ཀྱིས་ཐོབ་པའི་གི་མིའི་ལུས་རྟེན་བཟུམ་འདི་རྩ་ལས་ར་མ་ཐོབ་མི། དེ་འབད་ནི་འདི་གིས་ད་ལྟོ་ང་བཅས་ཀྱི་མིའི་ལུས་འདི་ལུ་མི་ལུས་རིན་པོ་ཆེ་ཟེར། ཨ་ནི་མི་ལུས་འདི་ལུ་རིན་པོ་ཆེ་ཟེར་མི་གི་སྒྲ་འདི་ཐོབ་དགོ་པ་ཅིན་དང་པ་ར་ཆོས་ལྡན་གྱི་རྒྱལ་ཁབ་ཅིག་ནང་སྐྱེ་དགོ། གཉིས་པ་ཏེ་ཆོས་གནང་མི་གི་བླ་མ་ཅིག་རང་གིས་ཏེ་དེ་ལས་བླ་མ་སྦེ་བསྟེན་དགོ། གསུམ་པ་དེ་གིས་གནང་མི་གི་ཆོས་འདི་ང་བཅས་ར་གིས་ཉམས་སུ་ལེན་ཏེ་སྦེ་ཏེ་དེ་ལུ་རང་གིས་གོམས་ཆ་ཅིག་བཟོ། ཁ་ཐུན་ཅིག་བཏང་སྦེ་སྦེ་ཏེ་ཨ་ནི་བཟུམ་སྦེ་འབད་དགོ། ཨ་ནི་བཟུམ་སྦེ་གཡོག་བཀོལ་མི་གི་མིའི་ལུས་འདི་ལུ་ཏེ་རིན་པོ་ཆེ་ཟེར་མི་འདི་ཏེ་ཨ་ནི་ལུ་མིའི་ལུས་འདི་ལུ་ཐོབ་པས། དེ་ག་ཅི་སྦེ་རིན་པོ་ཆེ་ཨིན་མེན་ན་ཟེར་བ་ཅིན་ཨ་ནི་བཟུམ་མའི་གི་མི་ལུས་འདི་གིས་ཏེ་ང་བཅས་ར་གི་མིའི་ལུས་འདི་ད་དེ་ཕྱིན་ཆད་མར་ངན་སོང་གསུམ་ལུ་མ་བཏང་མ་མཐོ་རིས་ལས་མཐོ་རིས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དག་པའི་གི་ཞིང་ཁམས་དེ་ཚུ་ག་ར་ནང་ཏེ་མིའི་ལུས་འདི་གིས་སྦེ་ཏེ་དེ་ལས་ཐོབ་ཚུགསཔ་བཟོཝ་ཨིན། ཚེ་འདི་དང་ཕྱི་མའི་གི་ཞི་བདེ་དང་བདེ་སྐྱིད་ཀྱི་རྒྱུ་དེ་མ་ལུས་པ་མིའི་ལུས་རྟེན་འདི་གིས་སྦེ་ཏེ་དེ་ལས་ཐོབ་ཚུགསཔ་བྱུང་མི། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཐོབ་པའི་གི་མིའི་ལུས་འདི་མི་ལུས་རིན་པོ་ཆེ་ཟེར། ད་ཨ་ནི་བཟུམ་མའི་གི་མི་ལུས་རིན་པོ་ཆེ་འདི་གནམ་མེད་ས་མེད་རྩ་ཆེ་དྲགས་ཅིག་ཨིན་མས་ཟེར་ཞིནམ་ལས་ང་བཅས་ཀྱིས་འཆི་བ་འདི་མ་བྱུང་ཚུན་ཚོད་སྒུག་མ་སྡོད་པར་ཞིནམ་ལས་ཏེ་འཆི་བའི་གི་རྐྱེན་འདི་མ་བྱུང་མི་གི་སྔོན་ལས་ར་འཆི་བ་འདི་སྔོན་འགོག་འབད་ནི་གི་དོན་དག་ལས་ཏེ་ང་བཅས་ར་གིས་དང་པ་མགོན་པོ་ཚེ་དཔག་མེད་ལུ་གསོལ་བ་བཏབ་སྟེ་སྦེ་ཏེ་ཚེ་ཡི་གི་སྔགས་ཏེ་ཚེ་སྒྲུབ་ཀྱི་སྔགས་འདི་ཚུ་བསག་ནི། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ཤི་མི་འདི་བསོད་ནམས་ཟད་དེ་སྦེ་ཤིཝ་ཟེར་འབད་ནི་ཡོད། རང་གི་མི་ཚེ་འདི་ནང་ལོངས་སྤྱོད་ཡུན་རིངམོ་སྦེ་འཚོ་ནི་གི་བསོད་ནམས་འདི་རྫོགས་ར་རྫོགསཔ་ད་ཡང་ཤི་དོ་ཡོད་པས། ཨ་ནི་འབད་ནི་འདི་གིས་བསོད་ནམས་འདི་མ་ཉམས་པར་བཞག་ནི་གི་དོན་ལུ་ཏེ་དང་པ་ཆོས་དང་མཐུན་པ་ཅིག་འབད་དགོ། གཉིས་པ་སྦྱིན་པ་གཏང་དགོ། གསུམ་པ་གཞན་ལུ་ཕན་བཏགས་དགོ། ཏེ་ཨ་ནི་བཟུམ་འབད་བ་ཅིན་དེ་ལས་བརྟེན་ཞིནམ་ལས་ང་བཅས་ར་ཏེ་ཕྱག་འཚལ་ནི་སྐོར་ར་རྐྱབ་ནི་གནས་སྐོར་རྐྱབ་ནི་ཨ་ནི་ཚུ་གི་དགེ་བའི་ཚོགས་འདི་གིས་ང་བཅས་ཀྱི་བསོད་ནམས་ཀྱི་ཚོགས་གོང་འཕེལ་བཏང་ནི། ཏེ་དེ་ལས་བརྟེན་ཞིནམ་ལས་ཏེ་ཚེ་རིང་ནི་ལ་སོགས་པའི་གི་ཕན་པ་འདི་དེ་ལུ་བརྟེན་ཏེ་སྦེ་འབྱུང་ཚུགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གིས་བསོད་ནམས་གཙོ་བོ་བཏོན་ཞིནམ་ལས་བསགས་སྦེ་སྦེ་ང་བཅས་ར་གི་མི་ཚེ་འདི་ཏེ་ཡུན་རིངམོ་སྦེ་སྡོད་བཏུབ་པའི་གི་ཐབས་ལམ་ལུ་ཏེ་ང་བཅས་ར་བརྩོན་དགོཔ་འདི་ཁག་ཆེ་ཟེར་ཞུ་ཡི། ཨོཾ་ཨ་མ་ར་ཎི་ཛེ་ཝན་ཏེ་སྭཱ་ཧཱ། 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 ད་ང་བཅས་ར་གི་ཚེ་ལུ་བར་ཆད་མེད་པར་ཚེ་རིངམོ་སྦེ་སྡོད་ནི་གི་དོན་ལུ་ཏེ་ཚེ་སྒྲུབ་ཀྱི་སྔགས་རྒྱསཔ་ཅིག་ཡོད། ཏེ་དེ་ཧེ་མ་ལས་ཁྱེད་ར་ཆ་ཁྱབ་ལུ་ལུང་གནང་སྟེ་སྦེ་ཡོད། ཏེ་ཚེ་སྒྲུབ་ཀྱི་སྔགས་བསྡུསཔ་འདི་ཏེ་ད་ལྟོ་ཤེས་མི་འདི་ཨིན། ཏེ་ཨ་ནི་ཚེ་སྒྲུབ་ཀྱི་སྔགས་འདི་ཚུ་སྦྱང་། རང་གི་བུ་གཞི་གི་དོན་ལུ་ཁྱེད་ཕམ་འདི་ཚུ་གིས་གནམ་མེད་ས་མེད་ཚ་གྱང་ལང་མི་ངེའི་བུ་འདི་ལུ་ཟེར་ངེ་གི་བུམོ་འདི་ལུ་རྐྱེན་བར་ཆད་ཅིག་མི་འབྱུང་ག་ཟེར། ཏེ་གནམ་མེད་ས་མེད་ཚ་གྱང་ལང་། ཚ་གྱང་ལང་སྡོད་སྡོདཔ་འདི་གིས་ཕན་རྩ་ལས་ར་མི་ཐོགས། ཏེ་བུ་གཞི་གི་བཟའ་ཚང་ནང་ན་གི་རང་གི་ཏེ་ཚེ་འདི་ཚུ་རིང་དགོཔ་འདྲཝ་ཅིག་འབད་བ་ཅིན་དང་པ་དང་པ་ཏེ་ནཱ་རིགས་གཉིས་པའི་གི་གཏམ་རྒྱུད་ནང་བཤད་དོ་ཡོད་དོ་བཟུམ་སྦེ་ཏེ་ང་བཅས་ར་གི་ཚེ་འདི་སྲིང་ནི་གི་དོན་དག་ལས་ང་བཅས་ཀྱིས་སེམས་ཅན་གྱི་སྲོག་གཅོད་མི་འབད་ནི་གི་ཁས་བླངས་དམ་བཅའ་ཚུ་ཞུ་དགོ། ཏེ་ཨ་ནི་ཞུ། ཡང་ན་གསོ་སྦྱོང་བསྙེན་གནས་ཡན་ལག་བརྒྱད་པའི་གི་གསོ་སྦྱོང་ལུ་སྡོད་པའི་སྐབས་སུ་ལུ་ཉིན་ཞག་ཕྲུགས་གཅིག་སེམས་ཅན་གྱི་སྲོག་མི་གཅོད་ཟེར་ཁས་བླངས་པས། ཏེ་དེ་ལུ་བརྟེན་ཏེ་སྦེ་རང་དང་རང་གི་འཁོར་ཏེ་སེམས་ཅན་གཞན་གྱི་ཚེ་སྲིང་ནི་ལུ་ཏེ་ཕན་ཐོགས། གཉིས་པ་ཏེ་ཚེ་ཡི་གཟུངས་སྔགས་འདི་ཚུ་བསགས་ཏེ་སྡོད་པ་ཅིན་དེ་གིས་ཏེ་བུ་གཞི་གི་ཚེ་སྲིང་ནི་ལུ་དེ་གིས་ཕན་ཐོགས་འོང་ཟེར་ཞུ་ནི། ཨོཾ་ཨ་མ་ར་ཎི་ཛེ་ཝན་ཏེ་སྭཱ་ཧཱ། ཧེ་མ་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་འདི་རྒྱ་གར་གྱི་གྲོང་ཁྱེར་རྒྱལ་པོའི་ཁབ་བྱ་ཀ་ལན་ད་ཀ་ཟེར་འོད་མའི་ཚལ་ཟེར་ མདང་ཞག་ང་བཅས་ར་མར་སྐྱབས་རྗེ་རིན་པོ་ཆེ་གིས་སྨོན་ལམ་ཆེན་པོ་བཙུགས་ས་གི་ས་གོ་འདི་ཨིན་ད། ཨ་ནི་ཁར་བཞུགས་པའི་སྐབས་ཀྱི་སངས་རྒྱས་ཀྱི་གཏམ་རྒྱུད་ཅིག་ལོ་རྒྱུས་ཅིག་ཡོད་པས། ཏེ་ཨ་ནི་བཤད་དེ་ཕུལ་ནི། ཏེ་གཏམ་རྒྱུད་དེ་ལས་བརྟེན་ཞིནམ་ལས་ང་བཅས་ཀྱིས་ཏེ་ལས་རྒྱུ་འབྲས་ཀྱི་རྣམ་གཞག་ལེ་ཤ་ཅིག་མངོན་སུམ་སྦེ་ང་བཅས་ཀྱིས་ཧ་གོ་ནི་གི་ཐབས་ལམ་ཡོད། ཏེ་སངས་རྒྱས་ཤཱཀྱ་ཐུབ་པ་རྒྱལ་པོའི་ཁབ་བྱ་རྒོད་ཕུང་པོ་ཟེར། བྱ་ཀ་ལན་ད་ཀ་འོད་མའི་གི་ཚལ་ཟེར། ཏེ་ཨ་ནི་བྱ་རྒོད་ཕུང་པོ་འོད་མའི་ཚལ་ནང་བཞུགས་པའི་གི་དུས་ཅིག་ནང་སངས་རྒྱས་ཀྱིས་ཏེ་ཚུལ་ཁྲིམས་ལུ་བསྔགས་པ་རྐྱབ་རྐྱབ་ཨིན། ང་བཅས་ར་སྡོམ་པ་དམ་ཚིག་འདི་ཚུ་སྲུང་དགོ་ཟེར། སྡོམ་པ་དམ་ཚིག་ཚུ་སྲུང་དགོཔ་ཅིག་འབད་བ་ཅིན་ཕན་ཡོན་ཨ་ནི་སྦེ་ཡོད་ཟེར། སྡོམ་པ་དམ་ཚིག་སྲུང་དགོ་པའི་གི་སྐོར་ལས་སྦེ་སངས་རྒྱས་ཀྱིས་ཆོས་ཅིག་གནང་། ད་སྡོམ་པ་དམ་ཚིག་འདི་རང་གིས་སྲུང་རུང་འདྲ་ཟེར། རོགས་གཞན་ལུ་སྲུང་བཅུག་སྟེ་འབད་རུང་འདྲ། བསོད་ནམས་དཔག་ཏུ་མེད་པ་ཅིག་ཐོབ་ཚུགས་ཟེར། སྦྱིན་པ་ཅིག་བཏང་དོ་ཅིག་འབད་བ་ཅིན་སྦྱིན་པའི་གི་ཕན་ཡོན་འདི་ལོངས་སྤྱོད་འབྱུང་ནི་ཟེར། སྦྱིན་པའི་གི་ཕན་ཡོན་ལོངས་སྤྱོད་འདི་སྐྱེ་བ་ཚར་10གྱི་བར་དུ་ཚར་གཅིག་སྦེ་མི་བཞག་ཟེར། སྦྱིན་པ་བཏང་བཏང་པའི་གི་ཕན་ཡོན་འདི་སྐྱེ་བ་ཚར་10ལོངས་སྤྱོད་དང་གཅིག་ཁར་ལུ་འཁྲིལ་ཚུགས་ཟེར། སྦྱིན་པ་བཏང་པའི་གི་ཕན་ཡོན་འདི་གིས་ལྷའི་ལུས་སྟོང་སྦེ་ཐོབ་ཚུགས་ཟེར། དེ་བ་ཕན་ཡོན་ཆེཝ་ཅིག་ཡོད། ཏེ་སྡོམ་པ་དམ་ཚིག་འདི་ཚུ་མ་ཉམས་པར་སྲུང་བ་ཅིན་ཏེ་སྔ་མ་ཡི་དེ་བ་བསོད་ནམས་ཆེ་ཟེར་སངས་རྒྱས་ཀྱིས་དེ་སྦེ་གསུངས་མས། ག་ཅི་སྦེ་ཨིན་ན་ཟེར་བ་ཅིན་སྦྱིན་པ་བཏང་པའི་གི་བསོད་ནམས་འདི་ཟད་ནི་ཅིག་ཡོད་ཟེར། སྡོམ་པ་ཚུལ་ཁྲིམས་སྲུང་ནི་གི་ཕན་ཡོན་འདི་ཟད་པའི་གི་མཐའ་རྩ་ལས་ར་མེད་ཟེར་སངས་རྒྱས་ཀྱིས་ཅིག་ཨ་ནི་སྦེ་གསུངས་གནང་ནུག། དེ་ལས་སྡོམ་པ་དམ་ཚིག་འདི་སྲུང་དོ་ཅིག་འབད་བ་ཅིན་ཚེ་ཕྱི་མ་མངོན་ཤེས་ལྔ་ཐོབ་ཚུགས་ཟེར། མཐོ་རིས་ཀྱི་གནས་ཚངས་པའི་གི་འཇིག་རྟེན་ནང་ཡང་སྐྱེ་ཚུགས་ཟེར། ཚེ་འདི་གི་ཤུལ་མ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྟེ་སྦེ་བསོད་ནམས་བསམ་གྱིས་མི་ཁྱབ་པ་ཅིག་བསགས་ཚུགས་ཟེར་ཅིག་ཨ་ནི་སྦེ་གསུངས་གནང་མས། ཨ་ནི་འབདཝ་ད་སྡོམ་པ་དམ་ཚིག་སྲུང་བའི་གི་ཕན་ཡོན་འདི་བསོད་ནམས་བསམ་གྱིས་མི་ཁྱབ་པ་ཟད་པ་མེད་པ་ཅིག་ཨིན། དེ་འབད་ནི་འདི་གིས་ཕན་ཐོགས་ཟེར། ད་དཔེ་ཅིག་བཞག་སྟེ་སྦེ་ང་བཅས་ར་སྦྱིན་པ་བཏང་མི་དང་སྡོམ་པ་དམ་ཚིག་སྲུང་མི་གི་གཉིས་ལུ་གི་ཁེ་ཕན་གྱི་དཔེ་ཅིག་བཤད་པ་ཅིན་ཟེར་གསུངས་མས་སངས་རྒྱས་ཀྱིས། མི་གཅིག་གིས་ཟེར་མས། རྒྱུ་རིན་པོ་ཆེ་སྣ་བདུན་གྱིས་འབད་ཞིན་ན་རིན་པོ་ཆེ་སྣ་བདུན་གྱིས་སྦེ་འཇིག་རྟེན་གྱི་ཁམས་ག་ར་ཁྱབ་ཚུགས་པའི་གི་མཆོད་རྟེན་ཆུང་ཀུ་མེན་མས་ད། མཆོད་རྟེན་འདི་རྒྱུ་འདི་ནི་རིན་པོ་ཆེ་ལས་སྦེ་བཞེངས། མཐོ་ཚད་འདི་ནི་འཇིག་རྟེན་གྱི་ཁམས་ག་ར་ཁྱབ་ཚུགས་པའི་གི་མཐོ་ཚད་ཅིག་ཨ་ནེམ་ཅིག་བཞེངས་པ་ཅིན་དེ་གི་བསོད་ནམས་འདི་ག་དེ་ཅིག་འོང་ཟེར་གསུངས་མས་ཟེར། དེ་བ་ཡང་བསོད་ནམས་ཆེཝ་ཅིག་ཡོད་ཟེར། དེ་བ་ཡང་བསོད་ནམས་ཆེ་མི་འདི་སྡོམ་པ་ཞུ་ཞིན་ན་ཚུལ་ཁྲིམས་མ་ཉམས་པར་སྲུང་པ་ཅིན་སྡོམ་པ་དམ་ཚིག་འདི་སྲུང་པ་ཅིན་དེ་བ་ཡང་ཕན་ཡོན་ཆེ་ཟེར། བསོད་ནམས་ཚད་མེད་པ་ཅིག་ཏེ་དེ་ལུ་བརྟེན་ཏེ་སྦེ་འབྱུང་ཚུགས་ཟེར། ཏེ་ཨ་ནེམ་ཅིག་གི་ཁེ་ཕན་འདུག། ང་བཅས་ར་སྦྱིན་པ་བཏང་སྟེ་སྦེ་རྒྱུ་དཔེ་ཤ་བཏང་ཞིན་ན་བསོད་ནམས་བསགས་མ་ཚུགས་ཟེར་མནོ་བསམ་མ་བཏང་ཟེརཝ་མས་ད། རྒྱུ་རིན་པོ་ཆེ་གིས་བཞེངས་པའི་གི་མཆོད་རྟེན་འདི་ནམ་ཅིག་གི་ཚེ་གཞན་གྱིས་བཤིག་བཏང་ད་ཟེར་མས་ད། དེ་བ་འདི་སྡོམ་པ་དམ་ཚིག་ཅིག་མ་ཉམས་པར་སྲུང་བ་ཅིན་ཏེ་ཨ་ནི་གི་ཆོས་ཀྱི་ཕན་པ་འདི་ནམ་ཡང་ག་གིས་བཤིག་མི་ཚུགས་ཟེར། སྡོམ་པ་དམ་ཚིག་སྲུང་བའི་གི་ཕན་ཡོན་འདི་དཔེ་ཅིག་བཞག་པ་ཅིན་ཟེརཝ་མས་ད། དྲུང་འཚོ་མཁས་པ་ཅིག་མིག་ཏོ་ཆུང་ཀུ་རྐྱབ་ནི་ལུ་མཁས་པའི་གི་དྲུང་འཚོ་ཅིག་གིས་མི་མིག་ཏོ་མེད་མི་100ཅིག་དྲུང་འཚོ་འདི་གིས་ཆུང་ཀུ་རྐྱབ་སྟེ་སྦེ་མིག་ཏོ་མཐོངམ་བཟོ་བ་ཅིན་དྲུང་འཚོ་འདི་ལུ་ཕན་པ་ག་དེ་ཅིག་འོང་ཟེརཝ་མས། ཨ་ནི་བ་ཡང་ཕན་ཡོན་ཆེཝ་ཅིག་ང་བཅས་ར་རབ་ཏུ་བྱུང་སྡོམ་པ་དམ་ཚིག་འདི་ཚུ་མ་ཉམས་པར་སྲུང་འགྱོ་ཅིག་འབད་བ་ཅིན་དེ་བ་ཡང་ཕན་ཡོན་ཆེ་ཟེར། ག་ཅི་སྦེ་ཨིན་ན་ཟེར་བ་ཅིན་དྲུང་འཚོ་འདི་གིས་བྱིན་མི་གི་མིག་ཏོ་འདི་ཤ་ཡི་སྤྱན་ཨིན་ཟེར། ནམ་ཅིག་ང་བཅས་ཤི་སྒང་ལས་འདི་མ་པ་ལས་ཉམས་འགྱོ་ཡི། སྡོམ་པ་དམ་ཚིག་སྲུང་སྟེ་སྦེ་ཐོབ་པའི་གི་ཡེ་ཤེས་ཀྱི་སྤྱན་འདི་བསྐལ་པ་ནས་བསྐལ་པའི་བར་དུ་ཉམས་ནི་མེད་ཟེར་མས་ད། ཨ་ནི་འབད་ནི་འདི་གིས་ཕན་ཡོན་ཆེ་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་འཇིག་རྟེན་ཁྱིམ་པ་ལུ་འབད་བ་ཅིན་འཇིག་རྟེན་ཁྱིམ་པའི་གི་སྡོམ་པ་ཡོད། རབ་ཏུ་བྱུང་བ་ལུ་འབད་བ་ཅིན་རབ་ཏུ་བྱུང་ནི་གི་སྡོམ་པ་ཡོད། ད་ཨ་ནི་སྡོམ་པ་དམ་ཚིག་འདི་ཚུ་སྲུང་ཞིན་ན་ཏེ་མ་ཉམས་པར་སྦེ་བཞག་འགྱོ་ཅིག་འབད་བ་ཅིན་ཨ་ནི་སྡོམ་པ་དམ་ཚིག་མ་ཉམས་པར་སྲུང་མི་འདི་གི་བསོད་ནམས་འདི་མཐོ་ཚད་ལས་འབད་བ་ཅིན་རིའི་རྒྱལ་པོ་རི་རབ་ལས་འཕང་མཐོ་ཟེར། དེ་གི་བསོད་ནམས་འདི། གཏིང་ཟབ་ལས་འབད་བ་ཅིན་རྒྱ་མཚོ་གི་གཏིང་བ་འདི་ཟབ་ཟེར། རྒྱ་ཆེ་དྲགས་ལས་བརྩི་བ་ཅིན་ནམ་མཁའ་བ་ཡང་རྒྱ་ཆེ་བའི་བསོད་ནམས་ཅིག་དེ་ལུ་ཡོད་ཟེར། ད་ཨ་ནི་འབདཝ་ད་ལུ་ནམ་ར་འབད་ས་ཅིག་རུང་རང་ཡང་སྡོམ་པ་ཞུ། སྡོམ་པ་དམ་ཚིག་འདི་ཚུ་མ་ཉམས་པར་སྲུང་། རང་གི་བུ་གཞི་འདི་ཚུ་ཡང་ཏེ་དེ་ལས་སྡོམ་པ་དམ་ཚིག་འདི་ཚུ་སྲུང་བཅུག་དགོ་ཟེར། ད་ཨ་ནི་སྦེ་སྲུང་པ་ཅིན་ཏེ་དེ་གི་ཏེ་ཕན་པ་འདི་ཏེ་བསྐལ་པ་ནས་བསྐལ་པའི་བར་དུ་ཏེ་ལན་གཅིག་དང་གཅིག་གཉིས་མེན་པར་ཏེ་དེ་གི་བསོད་ནམས་ཟད་མི་ཤེས་པ་ཅིག་འབྱུང་ནི་ཡོད་ཟེར། སངས་རྒྱས་ཀྱིས་ཚུལ་ཁྲིམས་ལུ་བསྔགས་པའི་གི་ཆོས་ཨ་ནི་སྦེ་བཤད་གནང་མི་གི་སྐབས་སུ་ལུ་ཏེ་རྒྱལ་པོའི་གི་ཁབ་བྱ་རྒོད་ཕུང་པོ་ལུ་ཨ་རྒས་ལོ་100་ཅིག་ལང་མི་ཅིག་ཡོད་པས་ཟེར་མས་ད། ཁོ་གི་མིང་འདི་ཁྱིམ་བདག་དཔལ་སྐྱེས་ཟེར་སླབ་ཨིན། ཨ་རྒས་ལོ་100་ཅིག་ལང་མི་ཅིག་ཁྱིམ་བདག་དཔལ་སྐྱེས་ཟེར། ད་ཨ་ནི་ཨ་རྒས་ལོ་100་ཅིག་ལང་མི་འདི་ཝའི་ང་ལོ་100་ཅིག་ལང་ཅི། སངས་རྒྱས་ཀྱི་ཚུལ་ཁྲིམས་འདི་ལུ་ཨ་ནི་ཚུན་ཚོད་ཀྱི་ཕན་པ་ཡོདཔ་ང་གིས་མ་ཤེས། ད་ང་སངས་རྒྱས་ཀྱི་བསྟན་པ་ལུ་རབ་ཏུ་ཅིག་བྱུང་དགོ་ནི་མས་ཟེར་མནོ་བསམ་བཏང་སྟེ་ཁོ་རའི་གི་ཁྱིམ་ནང་གི་ཏེ་སྤུན་ཆ་བུ་གཞི་བུ་ཕོ་འདི་ཚུ་དང་གཅིག་ཁར་ལུ་བསྟུན་གྲོས་རྐྱབ་སྦེ་འབདཝ་ད་ཏེ་ཁོ་ལོ་100་ཅིག་ལང་སོང་། ནཱ་ཏེ་རྒས་ཤིང་འཁོགས་ཏེ་སྦེ་ཁྱིམ་ནང་སྡོད་རུང་གོ་ཅི་མ་ཆོད་སྦེ་འབད་ནི་འདི་གིས་ཁོང་ཆ་ཁྱབ་སྦེ་དགའ་དྲགས་ཏེ་ཨའོ་ཁྱོད་རབ་ཏུ་བྱུང་པ་ཅིན་འདི་ད་རེས་ར་སོང་ཤིག་ཟེར་ཏེ་དེ་ལས་རབ་ཏུ་བྱུང་ནི་གི་གནང་བ་ཁོང་ལས་ཐོབ་ཅི་ཟེར་མས་ད། དེ་ལས་ཁོ་ནཱ་ལས་སྦེ་ཏེ་ཡར་འོད་མའི་གི་ཚལ་ཟེར་ད་ལྟོ་ཨ་མ་ང་བཅས་ར་སྨོན་ལམ་ཆེན་པོ་ཚོགས་ས་འདི་གི་ས་གོ་འདི་མས་ད། ད་ལྟོ་ཡང་རྒྱ་གར་འདི་ཚུ་གི་རུང་ཏེ་སངས་རྒྱས་བཞུགས་པའི་གི་སྐབས་ཀྱི་ཏེ་འོད་མ་ཟེར་མི་འདི་ང་བཅས་ར་ཚ་པ་ཤི་ཧེ་མ་ཨ་ནི་ཆ་ཁྱབ་ཀྱི་ཏེ་ནགས་ཚལ་འདི་ལུ་འོད་མའི་ཚལ་ཟེར་སླབ་ཨིན། ཏེ་ཨ་ནི་ད་ལྟོ་ཡང་ནགས་ཚལ་སྦེ་བཞག་ནུག། ཏེ་ཨ་ནཱ་ལུ་སངས་རྒྱས་བཞུགས་ས་ལུ་འོད་མའི་ཚལ་ལུ་སོང་སོངམ་ཨིན་ཟེར་མས་གོ། ཏེ་དེ་ནང་སོང་སྦེ་སྦེ་སངས་རྒྱས་ག་ཏེ་བཞུགས་ཡོད་ག་སྨོ་ཟེར་དགེ་སློང་ཚུ་ལུ་དྲིས་བལྟཝ་ད་ད་རེས་སངས་རྒྱས་སེམས་ཅན་གྱི་དོན་ལུ་ཕྱི་ལུ་བྱོན་སོ་ཡི་ནང་ལུ་མ་བཞུགས་ཟེར་སླབ་མས་ཟེར་མས། དེ་ལས་སངས་རྒྱས་མ་བཞུགས་པ་ཅིན་སངས་རྒྱས་ཀྱི་ཉན་ཐོས་ཏེ་གྲགས་ཆེ་བ་ཅིག་ག་བཞུགས་ག་ཟེར་འབདཝ་ད་དེའི་སྐབས་སུ་ལུ་ཤཱ་རིའི་བུ་སངས་རྒྱས་ཀྱི་སྐུ་ཚབ་སྦེ་འོད་མའི་ཚལ་ནང་ལུ་ཏེ་བཞུགས་ནུག་ཟེར་མས། དེ་ལས་ཁོ་ཤཱ་རིའི་བུའི་སྐུ་མདུན་བཅར་སྦེ་སྦེ་ཏེ་ཁའུ་ཙུ་ཅི་ཙུ་ཅི་སྦེ་ཤཱ་རིའི་བུའི་སྐུ་མདུན་ལུ་སོང་སྦེ་སྦེ་ད་ང་རབ་ཏུ་བྱུང་ནི་སྦེ་ཨིན། ཏེ་ང་རབ་ཏུ་བྱུང་དགེ་སློང་ཚུ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལ་ཡི་ཟེར་མས། ཏེ་ཤཱ་རིའི་བུ་གིས་ཁྱོད་དང་པ་ལོ་100་ཅིག་ལང་སོ་ནུག་ཟེར། ལོ་རྒས་སོ་ནུག་ཟེར། དགེ་སློང་འཛུལ་དགོཔ་འདྲཝ་ཅིག་འབད་བ་ཅིན་ཁ་ཐུན་བཏང་དགོ་ཟེར། ཐུན་སྒོམ་དགོ་ཟེར། ཏེ་དགེ་སློང་གསརཔ་འཛུལ་མི་འདི་ཚུ་གིས་དགེ་སློང་རྒན་པ་ཚུ་ལུ་ཞབས་ཏོག་བསྙེན་བཀུར་ཞུ་དགོ་ཟེར། ཏེ་ཨ་ནི་རབ་ཏུ་བྱུང་ནི་གི་དགེ་འདུན་གྱི་ལཱ་གསུམ་འདི་ཁྱོད་ཀྱིས་རྩ་ལས་ར་འབད་མི་ཚུགས་པས། དེ་འབད་ནི་འདི་གིས་ཁྱོད་རབ་ཏུ་བྱུང་ནི་གི་ཏེ་དེམ་འོས་འབབ་མིན་འདུག། ད་ཁྱོད་ར་རྒས་ཤིང་འཁོགས་ཏེ་སྦེ་ལོ་ཡོལ་སོ་ནུག། ད་ཁྱོད་ར་ལོག་སོང་ཟེར་ལོག་བཏང་སྟེ་ཟེར་མས། དེ་ལས་ཁོ་ནཱ་ལས་མར་སྦེ་སོང་མར་སངས་རྒྱས་ཀྱི་ཉན་ཐོས་འོད་སྲུང་གི་སྐུ་མདུན་ཚར་གཅིག་བཅར། ཨུ་པ་ལི་ཟེར་མི་འདི་གི་སྐུ་མདུན་ཚར་གཅིག་བཅར། མ་ག་དྷ་ཟེར་མི་འདི་གི་སྐུ་མདུན་ཚར་གཅིག་བཅར་སྦེ་སྦེ་དགྲ་བཅོམ་པ་ཡོད་རིགས་ཡོད་ཚད་ཀྱི་སྐུ་མདུན་ལུ་གསོལཝ་བཏབ་ཅི་ཟེར་མས། ཏེ་ག་དེ་སྦེ་གསོལཝ་བཏབ་སྟེ་འབད་ས་ཅིག་རུང་ག་ར་གིས་ཁྱོད་ག་གི་སྐུ་མདུན་བཅར་ཡི་གོ་ཟེར་ན་དང་པ་ར་ཤཱ་རིའི་བུ་གི་སྐུ་མདུན་བཅར་ཡི་ཟེར། དེ་ལས་ཁོང་ཆ་ཁྱབ་ར་གིས་ད་ཤཱ་རིའི་བུ་སྐུ་མདུན་བཅར་ཏེ་ང་བཅས་ཆ་ཁྱབ་ཀྱི་གྲས་ལས་མཐོ་ཤོས་འདི་ཤཱ་རིའི་བུ་ཨིན། ཤཱ་རིའི་བུ་གིས་ཁྱོད་དེ་གིས་རབ་ཏུ་བྱུང་མ་བཏུབ་པ་ཅིན་འདི་ང་བཅས་ཀྱིས་ཁྱོད་རབ་ཏུ་བྱུང་ནི་གི་འོས་འབབ་མེད། དཔེ་ཅིག་བཞག་པ་ཅིན་ནདཔ་བཅོ་ཁ་རྐྱབ་ནི་གི་དོན་ལུ་དྲུང་འཚོ་མཁས་པ་འདི་གིས་བཅོ་ཁ་རྐྱབ་མ་ཚུགས་པའི་ནདཔ་འདི་ག་གིས་ཡང་བཅོ་ཁ་རྐྱབ་མི་ཚུགས། ད་ཁྱོད་ཨ་ནི་བཟུམ་ཅིག་མས། ང་བཅས་ཀྱིས་ཁྱོད་རབ་ཏུ་བྱུང་ནི་གི་འོས་འབབ་མིན་འདུག་ཟེར་ག་ར་གིས་རབ་ཏུ་བྱུང་བྱིན་མ་བཏུབ་ཟེར། དེ་ལས་ཁོ་ཡུལ་མི་སེར་གྱི་སྒོའི་མདུན་ཁྲོད་གུ་ལུ་སོང་སྦེ་སྦེ་ཏེ་སྐད་རྐྱབ་ངུ་སྡོད་སྡོདཔ་ཨིན་ཟེར་མས། ད་ང་ག་ཅི་གི་ལས་མ་དགཔ་ཨིན་ན་མས་ཟེར། ཏེ་དེའི་སྐབས་སུ་ལུ་ཨུ་པ་ལི་ཟེར་དགེ་སློང་ཅིག་ཡོདཔ་ཨིན། ད་ཨ་ནི་རིགས་ལས་འབད་བ་ཅིན་སྐྱ་བཏོག་མི་གི་རིགས་ཨིན་ཟེར། ཏེ་ལཱ་ཨིན་པ་ཅིན་ཆབ་གསང་འཕྱག་མི་གི་མི་ཅིག་ཨིན་པས་ཟེར། ཁོ་ཡང་རུང་རབ་ཏུ་བྱུང་ད་ནུག་ཟེར། སོ་མའི་ཕྲེང་བ་ཟེར་ཡོདཔ་ཨིན། ད་མི་999བསད་མི་གི་མི་ཅིག། ཨ་ནི་སོ་མའི་ཕྲེང་བ་མི་999བསད་དེ་སྦེ་མི་མ་ཁྱོན་ཏེ་བསད་ད་དེ་འབད་རུང་ཁོ་ཡང་རབ་ཏུ་བྱུང་ད་ནུག་ཟེར། དེ་ལས་ཨ་སི་ཀ་ཟེར་མི་ཅིག་ཡོད་པས། ད་རུང་དགེ་སློང་ཅིག། ཏེ་ཨ་ནི་ཨ་སི་ཀ་ཟེར་མི་འདི་གནམ་མེད་ས་མེད་ལྟས་ངན་མི་རྩུབ་དྲགས་ཅིག་ཨིན་མས་ཟེར་མས། ད་མི་བསད་ཨརཝ་རྐུ་ཤོབ་རྐྱབ་ཨ་ནི་སྦེ་སྡོད་མི་ཅིག། ཁོ་ཡང་རུང་རབ་ཏུ་བྱུང་ད་ནུག་ཟེར། ང་ག་ཅི་གི་ཉེས་དམིགས་ཅིག་ཡོདཔ་ཨིན་ན། ང་རབ་ཏུ་བྱུང་མ་སྟེར་ཟེར་ཁོ་གནམ་མེད་ས་མེད་སྐད་རྐྱབ་ངུ་སྟེ་སྦེ་སྡོད་སྡོདཔ་ཨིན། ཏེ་སངས་རྒྱས་ལུ་མངོན་ཤེས་ཡོདཔ་སྦེ་འབད་ནི་འདི་གིས་ཏེ་སངས་རྒྱས་ཀྱིས་ཁོ་གི་གནས་སྟངས་འདི་མཁྱེན། ཡུདཔ་ཐེངས་ཅིག་ནང་རྫུ་འཕྲུལ་གྱིས་འབད་ཞིན་ན་ཁྱིམ་བདག་དཔལ་སྐྱེས་ཀྱི་སྐུ་མདུན་ལུ་སངས་རྒྱས་ཀྱི་སྐུ་མཚན་དང་དཔེ་བྱད་ཀྱིས་བརྒྱན་པ་འདི་ཚུ་ག་ར་སྟོན་སྦེ་སྦེ་ཁྱིམ་བདག་དཔལ་སྐྱེས་ཀྱི་གདོང་ཁ་ལུ་ཁྱོད་ག་ཅི་སྦེ་ངུཝ་སྨོ་ཟེར་དྲིཝ་མས་ཟེར་མས། དེ་ལས་སངས་རྒྱས་ཀྱི་གསུང་ཚངས་པའི་དབྱངས་ལྟ་བུ་འདི་ཁོ་རྣམ་ཅོ་ཁར་ཐོས་སྦེ་འབད་ཞིན་ན་ལས་ཁོ་གནམ་མེད་ས་མེད་སེམས་དགའ་སྦེ་བཞག་པ་ཅིན་ཨ་ལུ་ཨའི་དྲན་ཏེ་ར་སྡོད་མི་ཅིག་ཨའི་གི་གདོང་ཁར་ལྷོདཔ་ད་ལུ་ཏེ་དགའ་ལི་ངུ་ལི་ཐལ་དོ་ཡོད་དོ་བཟུམ་སྦེ་ཏེ་ཁོ་ཡང་སངས་རྒྱས་ཀྱི་སྐུ་མདུན་ལུ་ཕྱག་འཚལ་དགའ་ལི་ངུ་ལི་ཐལ་ཏེ་སྦེ་ཏེ་སངས་རྒྱས་ལུ་ཞུ་བ་ཕུལ་ཡི་ཟེར་མས། ད་སེམས་ཅན་གྱི་ནང་ན་མི་བསད་བསདཔ། ཨརཝ་རྐྱབ་རྐྱབ། ཤོབ་རྐྱབ་རྐྱབ། མི་གླེན་པ། དེ་ལས་ཏེ་ཆབ་གསང་འཕྱག་སྡོད་མི་ག་ར་སྡིག་ཅན་གྱི་མི་ག་ར་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ནུག་ཟེར། དགེ་སློང་ལེ་ཤ་འཛུལ་སོང་ནུག་ཟེར་ཨ་ནི་བཟུམ་མས། ང་རྒས་ཤིང་འཁོགས་པ་ཨ་ནེམ་ཅིག་ཏེ་ད་སངས་རྒྱས་བསྟན་པ་ལུ་རབ་ཏུ་བྱུང་དགོ་པས་ཟེར་ན། ཏེ་སངས་རྒྱས་ཀྱི་ཉན་ཐོས་འཕགས་པ་ཚུ་ག་གིས་ང་ལུ་རབ་ཏུ་བྱུང་སྟེ་སྦེ་བྱིན་མ་བཏུབ་ཟེར། ཏེ་དེ་འབད་ནི་འདི་གིས་ང་ཏེ་སེམས་སྐྱོ་སྟེ་སྦེ་ངུཝ་ཨིན་ཟེར། ད་ང་ལོ་རྒས་ཏེ་འབད་ནི་འདི་གིས་ཁྱིམ་ནང་ལས་ང་རབ་ཏུ་བྱུང་ནི་ཟེར་ཐོན་ཐོན་ཡི་ཟེར། ཏེ་ད་ཁྱིམ་ནང་འགྱོ་སྟེ་འབད་རུང་ག་གིས་ང་ལུ་ཆ་རོགས་བཀལ་མི་མེད་ཟེར། ད་ནཱ་ལུ་ནི་རབ་ཏུ་བྱུང་མ་སྟེར་བ་ཅིན་ད་ང་སྲོག་དང་བྲལ་ནི་ཅིག་མ་གཏོགས་ཅིག་གུ་ལུ་ཐབས་གཞན་མིན་འདུག། ད་ཤི་དགོ་འདྲས་ཟེར་མནོ་སྟེ་སྦེ་ཏེ་ཨ་ནི་སྦེ་སེམས་སྐྱོ་སྟེ་སྦེ་ངུཝ་ཨིན་ཟེར་སངས་རྒྱས་ལུ་ཞུ་བ་དེ་སྦེ་ཕུལ་ཡི་ཟེར་མས། ད་དེ་ལས་སངས་རྒྱས་ཀྱིས་ཕྱག་འདི་ནམ་མཁའ་ལུ་ཚར་གཅིག་བཏེག་སྦེ་སྦེ་ཨ་ནི་རབ་ཏུ་བྱུང་བཏུབ་ཨ་ནི་རབ་ཏུ་བྱུང་མི་བཏུབ་ཟེར་བའི་གི་རྣམ་གཞག་རྩ་ལས་ར་མེད་ཟེར། མི་ཨ་ནི་གིས་ཆོས་འབད་བཏུབ། ཨ་ནི་གིས་ཆོས་འབད་མི་བཏུབ་ཟེར་བའི་གི་རྣམ་གཞག་ཡང་རྩ་ལས་ར་མེད་ཟེར། དམ་པའི་ཆོས་ཟེར་མི་འདི་ཕྱོགས་རིས་མེད་མི་ཅིག་ཨིན། མར་རིགས་ངན་གྱི་མི་ཅིག་ཡར་རིགས་མཐོ་དྲགས་ཅིག་ག་གིས་ཏེ་ཆོས་འདི་ལུ་ཞུ་རུང་ཞུ་བཏུབ་ཅིག་ཨིན་ཟེར། ཏེ་ཤཱ་རིའི་བུ་གིས་ཁྱོད་རབ་ཏུ་མ་བྱུང་མི་འདི་ཏེ་ཁྱོད་ཁོ་གི་གདུལ་བྱ་ལུ་མ་བྱུང་མི་གི་རྒྱུ་མཚན་གྱིས་ཨིན་ཟེར། ཏེ་ང་བཅས་ར་ཆོས་ཟེར་མི་འདི་ད་ཤཱ་རིའི་བུ་གིས་འདུལ་ནི་གི་གདུལ་བྱ་ཅིག་ཡོད་ཟེར། ཨ་ནི་ང་གིས་འདུལ་རུང་འདུལ་མི་ཚུགས། ཤཱ་རིའི་བུ་གིས་ར་འདུལ་དགོ་ཟེར། མོའུ་འགལ་གྱི་བུ་གིས་འདུལ་དགོ་མི་གདུལ་བྱ་ཅིག་ཡོད། ཨ་ནི་མོའུ་འགལ་གྱི་བུ་གིས་འདུལ་དགོ་ཟེར། སངས་རྒྱས་ཀྱིས་འདུལ་མི་ཅིག་ཡོད། ཨ་ནི་ཁོང་གིས་འདུལ་མི་ཚུགས། ཏེ་སངས་རྒྱས་ཀྱིས་འདུལ་དགོཔ་ཅིག་ཨིན་ཟེར། ཏེ་ད་ཁྱོད་ཤཱ་རིའི་བུ་ཡི་གི་དུས་ལུ་མ་བབ་ནི་འདི་གིས་ཤཱ་རིའི་བུ་གིས་ཁྱོད་ལུ་རབ་ཏུ་བྱུང་མ་བཅུག་མི་འདི་དེ་ཨིན་མས། ཁྱོད་ང་རབ་ཏུ་ང་གིས་བྱུང་བྱིན་གེ། ཁྱོད་ར་ང་དང་གཅིག་ཁར་ཤོག་ཟེར་གསུངམ་མས་ཟེར་མས། དེ་ལས་སངས་རྒྱས་ཀྱིས་ཕྱག་ཞུ་སྦེ་སྦེ་ཏེ་འོད་མའི་གི་ཚལ་གྱི་ཀུན་དགའ་ར་བའི་གི་ནང་ན་ལུ་སོང་ཡི་ཟེར། ཡར་ལྷོདཔ་ད་ལུ་སངས་རྒྱས་ཀྱིས་མོའུ་འགལ་གྱི་བུ་ལུ་སྤྲོདཔ་མས་ཟེར་མས། མོའུ་འགལ་གྱི་བུ། ཁྱིམ་བདག་འདི་རབ་ཏུ་བྱུང་བྱིན་ད་ཟེར། མོའུ་འགལ་གྱི་བུ་ལུ་རྩིས་སྤྲོདཔ་མས་ཟེར། ཏེ་མོའུ་འགལ་གྱི་བུ་ཐུགས་རྗེ་དེ་སྦེ་གནང་ཡི་ཟེར་མས། ད་ཨ་རྒས་རྒས་ཤིང་འཁོགས་པ་ལོ་100ཅིག་ལང་མི་གི་མི་གིས་ཏེ་ད་རབ་ཏུ་བྱུང་རུང་ཁོ་གིས་དགེ་འདུན་པའི་གི་སློབ་པ་དགེ་འདུན་པའི་གི་བྱ་བ་ཏེ་འདི་ཚུ་ཁོ་གིས་ག་ནི་འབད་མི་ཚུགས། ད་ཨིན་དེ་འབད་རུང་ཏེ་བཅོམ་ལྡན་འདས་ཀྱི་བཀའ་ཨིན་པས། ད་རབ་ཏུ་བྱུང་བྱིན་དགོ་པས་ཟེར་མནོ་སྦེ་སྦེ་ཏེ་དེ་ལས་རབ་ཏུ་བྱུང་བསྙེན་པར་རྫོགས་པའི་གི་སྡོམ་པ་ཅིག་གནང་སྦེ་སྦེ་ཏེ་དེ་ལས་དགེ་སློང་གི་གྲལ་ཁར་བཙུགས་བཞག་བཞགཔ་ཨིན་ཟེར་མས་ད། དེ་ལས་ད་ཁྱིམ་བདག་དཔལ་སྐྱེས་ལོ་100ཅིག་ལང་མི་འདི་ཏེ་ཁོ་རྒན་རྒས་ཡར་སོང་སྦེ་སྦེ་ཏེ་ཁ་ཐུན་བཏང་ནི་ཨ་ནེམ་ཅིག་ལུ་ཨ་ཙི་ཙི་བརྩོན་པ་བསྐྱེད་དེ་སྦེ་སྒྲུབ། ཏེ་དགེ་སློང་གསརཔ་འཛུལ་མི་ཚུ་གིས་དགེ་སློང་རྙིངམ་འདི་ཚུ་གི་ཞབས་ཏོག་ཞུ་དགོཔ་འདུག་ཡོད་པས། ཏེ་ཨ་ནི་ཞུ་མ་ཚུགས་པར་འབད་ནི་འདི་གིས་དེ་ནང་ཡོད་པའི་གི་དགེ་སློང་བུ་ཚུ་ཆ་ཁྱབ་ཀྱིས་ཁོ་ལུ་གནམ་མེད་ས་མེད་བརྙས་བཅོས་འབད་དེ། ཏེ་ད་རེ་ཚེ་སྐབས་ཏེ་མེ་མེ་བཅུག། རེ་ཚེ་སྐབས་བརྙས་བཅོས་འབད། རེ་ཚེ་སྐབས་ཁ་བཏང་སྦེ་སྦེ་ཏེ་ཁོ་གནམ་མེད་ས་མེད་སེམས་ཁ་ལུ་ཚ་གྱང་ཕོག། ཨ་རྒས་འདི་ཏེ་ཨའུ་ད་ང་ཁྱིམ་ནང་སྡོད་འབདཝ་ད་ཁྱིམ་ནང་ལུ་ཡང་ང་རྒན་རྒས་ཨ་ནེམ་ཅིག་འགྱོ་མི་ལུ་ཆ་བཞག་བསྐྱེད་མི་མིན་འདུག་ཟེར། ད་རབ་ཏུ་བྱུང་པ་ཅིན་དྲག་ནི་འདྲས་མནོ། རབ་ཏུ་ཅིག་བྱུང་འབད་སོང་པ་ཅིན་དེ་ནང་དགེ་སློང་འདི་ཚུ་གིས་ང་ལུ་གནམ་མེད་ས་མེད་ཏེ་བརྙས་བཅོས་འབད་དེ་སྦེ་བང་ཆེན་བཙོངམ་ཨིན་པས། ད་ང་དེ་བ་འདི་ཤི་སོཔ་དྲག་ནི་མས་ཟེར་ཁོ་ར་ནཱ་ལས་ཕར་སྦེ་ཕར་ཏེ་དེ་ལས་ཆུ་སྦོམ་ཅིག་གི་ཡར་བྱག་སྦོམ་ཅིག་ཡོད་པས་ཟེར། ད་ཨ་ནི་བྱག་སྦོམ་འདི་གི་གུ་འཛེགས་སྦེ་སྦེ་ཏེ་ཁོ་རའི་གི་གཟུགས་ཁ་གི་ཆོས་གོས་འདི་ཕུད། ཏེ་དེ་ལས་ཡར་ཤིང་ཅིག་གུ་ལས་མར་ཟག། ཏེ་པུས་མོ་ས་ལུ་བཙུགས་སྦེ་སྦེ་ཏེ་སྨོན་ལམ་དེ་སྦེ་བཏབ་བཏབཔ་ཨིན་ཟེར་མས། ད་ང་གིས་སངས་རྒྱས་ཆོས་དགེ་འདུན་སྤངམ་རྩ་ལས་ར་མེད་ཟེར། ད་ངེ་གི་ད་རེས་ཚུན་ཚོད་ཀྱི་ནང་འཁོད་སྦྱིན་པ་བཏང་བཏངམ་ཚུལ་ཁྲིམས་སྲུང་སྲུངམ་བརྩོན་འགྲུས་བརྩམས་བརྩམསམ་ཁ་ཐུན་བཏང་བཏངམ་ཨ་ནི་ཚུ་གི་དགེ་བའི་གི་བསོད་ནམས་ཀྱི་ཚོགས་འདི་གིས་ང་ནཱ་ལས་འཆི་འཕོཝ་ཅིག་ཚེ་ཕྱི་མ་འདི་ངེ་གི་ལུས་རྟེན་ཏེ་རིགས་མཐོ་དྲགས་འབྱོར་པ་ལྡན་དྲགས་དམ་པའི་ཆོས་དང་འབྲེལ་བ་ཡོད་པའི་གི་ཕམ་གྱི་བུ་གཞི་ཅིག་སྦེ་སྐྱེས་ཞིནམ་ལས་དཀོན་མཆོག་གསུམ་དང་ཕྱད། ཆུང་ཀུ་སྒང་ལས་ར་རབ་ཏུ་བྱུང་། དམ་པའི་ཆོས་ལུ་བརྩོན་པ་བསྐྱེད་སྒྲུབ་སྟེ་སྦེ་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་འབད་ཚུགསཔ་ཅིག་འོང་ར་ཤོག་ཟེར་སྨོན་ལམ་ཨ་ནི་སྦེ་བཏབ་སྦེ་སྦེ་འབད་ཞིནམ་ལས་ཏེ་བྱག་འདི་གུ་ལས་མར་མཆོངས་ད་ཡི་ཟེར་མས། ད་བྱག་འདི་གི་རྩ་ལུ་མཚོ་གནམ་མེད་ས་མེད་མཚོ་སྦོམ་ཅིག་ཡོད་པས་ཟེར། ཏེ་དེའི་སྐབས་སུ་ལུ་མོའུ་འགལ་གྱི་བུ་འདི་ཁོ་སངས་རྒྱས་ཀྱི་ཉན་ཐོས་ཤཱ་རིའི་བུ་དང་མོའུ་འགལ་གྱི་བུ་ཚུ་ནང་མོའུ་འགལ་གྱི་བུ་འདི་གནམ་མེད་ས་མེད་རྫུ་འཕྲུལ་མངོན་ཤེས་འགྲན་ཟླ་མེད་མི་ཅིག་ཡོད་དོ་ཡོད། ཏེ་མོའུ་འགལ་གྱི་བུ་གིས་ཡ་ངེ་གི་དགེ་སློང་གསརཔ་ཨ་རྒས་འདི་ག་ཏེ་ཡོད་ག་མ་ཟེར་ཁོ་གིས་མངོན་ཤེས་ཅིག་བལྟཝ་ད་ཨ་རྒས་ཁྱིམ་བདག་དཔལ་སྐྱེས་འདི་དེ་སྒང་ལས་བྱག་གུ་ལས་མར་མཆོངས་དེས་ཟེར་མས། དེ་ལས་མོའུ་འགལ་གྱི་བུ་གིས་རྫུ་འཕྲུལ་གྱིས་སྦེ་སོང་མི་ཤོར་ལམ་ཨ་རྒས་འདི་མར་མཚོ་ནང་ལུ་མར་བུད་ཡི་གི་བར་ན་ཀོ་ལས་བཟུང་ཆི་ནུག། བཟུང་སྦེ་སྦེ་ཆུ་མཐའ་མར་བསྐྱལ་སྦེ་སྦེ་ཞིནམ་ལས་ཁྱོད་ག་ཅི་འབད་དེ་ཏེ་ཆུ་ནང་ལུ་མཆོངས་ཤིཝ་སྨོ་ཟེར་དྲིཝ་ད་ལུ་ཨ་རྒས་འདི་ཁོ་ར་ངོ་ཡང་ཚ་སྦེ་སྦེ་ཞིནམ་ལས་མནོ་བསམ་ཅིག་དེ་སྦེ་བཏང་ཡི་ཟེར་མས། ཝའི་ད་ཡང་ཅིན་མ་ང་ཤོབ་ཅིག་རྐྱབ་ད་དགོ་ན་ཟེར་མནོ་ཡི་ཟེར་མས། ཨའོ་སློབ་དཔོན་ལུ་ཤོབ་རྐྱབ་པ་ཅིན་མི་བཏུབ། དང་པ་སྐྱེ་བ་དང་ཚེ་རབས་ཐམས་ཅད་དུ་བླ་མ་ལུ་ཤོབ་རྐྱབ་མི་འདི་རང་གི་ལྕེ་མེད་པ་སྦེ་ལྕེ་མེད་པ་སྦེ་སྐྱེཝ་ཨིན་ཟེར་དེ་སྦེ་གོ་ཡི། ལྕེ་ཡི་དབང་པོ་མ་ཚངམ་སྦེ་སྐྱེ་ཡི་ཟེར་དེ་སྦེ་གོ་ཡི། དེ་འབད་ནི་འདི་གིས་ཤོབ་འདི་ཡང་རྐྱབ་མི་བཏུབ་པས། ད་དེ་བ་འདི་ཏེ་དེ་ལས་ཕྲང་སྟེ་ར་སླབ་དཔ་དྲག་པས་ཟེར་མནོ་སྟེ་སྦེ་ཏེ་དེ་ལས་ཁོ་ད་ང་རྒས་ཤིང་འཁོགས་ཏེ་སྦེ་ཏེ་ཁྱིམ་ནང་ག་གིས་ང་ལུ་ཆ་བཞག་བསྐྱེད་མི་མེད་ཟེར། ཏེ་དགེ་སློང་ནང་སྡོད་དེ་འབད་རུང་ག་ར་གིས་ང་ལུ་བརྙས་བཅོས་འབདཝ་མས། ཏེ་དེ་བ་འདི་ད་ང་ཤི་ཞིནམ་ལས་ཚེ་ཕྱི་མ་དོ་རུང་ཏེ་ཆོས་པའི་ལུས་རྟེན་ཅིག་སྦེ་སྐྱེ་ནི་གི་སྨོན་ལམ་བཏབ་སྟེ་སྦེ་ཤིཝ་ཨིན་ཟེར་དེ་སྦེ་ཞུཝ་ད་ལུ་འཕགས་པ་གིས་ང་བཅས་ར་རང་སྲོག་རང་གིས་བཅདཔ་འདྲཝ་ཅིག་འབད་བ་ཅིན་མདོ་སྔགས་ག་ཅི་ནང་ལས་འབད་ས་ཅི་རུང་མ་བཏུབ་ཅིག་ཡོད་པས། མ་བཏུབ་ཡོད་མི་འདི་ག་དེ་སྨོ་ཟེར་བ་ཅིན་སྔགས་ནང་ལས་འབདཝ་ད་ཕུང་པོ་ལྔ་ནི་རྒྱལ་བ་རིགས་ལྔ་དངོས་ཟེརཝ་ད་ང་བཅས་ལུ་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་ཤེས་ཀྱི་ཕུང་པོ་ཟེར་ཕུང་པོ་ལྔ་ཡོད། ཨ་ནི་ཕུང་པོ་ལྔ་འདི་ངོ་བོ་འདི་རྒྱལ་བ་རིགས་ལྔ་ཨིན། ཏེ་རང་གིས་རང་སྲོག་རང་གིས་བཅད་དེ་སྦེ་བཅདཔ་ཤི་བ་ཅིན་སྔགས་ཀྱི་ནང་ལས་འབདཝ་ད་ རང་གིས་རང་གི་སྲོག་བཅདཔ་མེན། ལྷ་བསད་པའི་དང་ལྷ་བསད་པའི་གི་ཉེས་པ་འཁྲི་བའི་ཏེ་སངས་རྒྱས་བཀྲོངས་པའི་གི་ཉེས་པ་འཁྲི་དོ་ཡོད། ག་དེམ་ཅིག་གི་ཉེས་པ་ཆེ་ནི་མས་གོ། གཉིས་པ་ཟེར་ན་མདོ་ནང་ལས་འབདཝ་ད་རང་གིས་རང་སྲོག་རང་གིས་སྦེ་བཅདཔ་འདྲཝ་ཅིག་འབད་བ་ཅིན་སྐྱེ་བོ་500ཟེར་མི་འདི་རང་གི་སྲོག་རང་གིས་བཅད་དེ་ར་ཤི་དགོ་ཟེར། ད་རེས་ནངས་པ་བཟུམ་ཅིག་འབད་རུང་ང་བཅས་ར་ཏེ་མིའི་ལུས་འདི་ཐོབ་སྟེ་འབད་ས་ཅིག་རུང་རྒྱུ་མཚན་ཆུང་ཀུ་ཅིག་གིས་རང་གིས་རང་སྲོག་བཅད་ཅི་ར་ཤི་སྦེ་འབད་མི་འདི་ཨ་ནི་རང་སྲོག་རང་གིས་བཅད་བཅད་པའི་གི་ཉེས་དམིགས་རྣམ་སྨིན་གྱིས་འབད་ཞིནམ་དེ་གི་རྒྱུ་མཐུན་གྱི་འབྲས་བུ་ཟེར་མི་ཅིག་ཡོད་པས། ད་ཨ་ནི་གི་རྒྱུ་མཐུན་གྱི་འབྲས་བུ་གིས་སྐྱེ་བོ་500རང་སྲོག་རང་གིས་བཅད་དེ་ཤི་དགོ་པའི་ཐོན་མི་ཨིན་ཟེར། དེ་ལས་སྤྱིར་བཏང་གི་ལས་འབྲས་ཀྱི་རྣམ་གཞག་ཚུ་ནང་ལས་འབདཝ་ད་རང་གི་མིའི་ལུས་རྟེན་འདི་མི་དགོ་ཟེར་བཀོ་བཀོཝ་མས་པ་ད། ད་ཨ་ནི་རང་གི་མིའི་ལུས་རྟེན་འདི་མི་དགོ་ཟེར་བཀོ་བཀོཝ་འབད་ནི་འདི་གིས་སྐྱེ་བ་ཕྱི་མ་དེ་བཟུམ་མའི་གི་ལུས་རྟེན་འདི་མ་པ་ལས་མི་ཐོབ་ཟེར། མིའི་ལུས་འདི་མ་པ་ལས་མི་ཐོབ། ཏེ་ཨ་མ་དུད་འགྲོ་དམྱལ་བ་ཡི་དྭགས་ཚུ་ལུ་སྐྱེ་དོ་ཡོད། ཏེ་ཨ་ནི་འབད་ནི་འདི་གིས་རང་སྲོག་རང་གིས་བཅད་མི་བཏུབ་ཟེར། ཏེ་དེ་ལས་སློབ་དཔོན་གྱིས་ཏེ་དེ་གི་ཉེས་དམིགས་འདི་ཚུ་བཤད་བྱིན་སྦེ་སྦེ་ཏེ་དེ་ལས་མོའུ་འགལ་གྱི་བུ་གིས་ཐུགས་བཞེད་ཅིག་དེ་སྦེ་གནང་ཡི་ཟེར་མས། ད་ཨ་རྒས་འདི་ལོ་ཡང་བརྒྱ་གཅིག་ཡར་སོ་ནུག། ཁོ་ལུ་དུས་ཚོད་གང་མིན་འདུག། ད་ཁོ་སྐྱེ་བ་དང་ཤི་ཡི་གི་གཏམ་རྒྱུད་མངོན་སུམ་ཅིག་སྟོན་ཞིནམ་འབད་ཞིནམ་ལས་འབྲས་མངོན་སུམ་ཅིག་སྟོན་ཞིནམ་ཁོ་དུས་ཚོད་ལས་ར་མ་འདུཝ་འདྲཝ་ཅིག་འབད་བ་ཅིན་ཁོ་ལམ་དང་འབྲས་བུ་ལུ་བཀོད་མི་ཚུགས་ནི་མས་ཟེར་མོའུ་འགལ་གྱི་བུ་གིས་མནོ་བསམ་དེ་སྦེ་བཏང་སྦེ་སྦེ་ད་ཡ་ཁྱོད་ར་ངེ་གི་ཆོས་གོས་ཀྱི་མཐའ་མ་ལུ་འཇུ་ཤིག་ཟེར། ཁྱོད་ར་ངེའི་ཆོས་གོས་ཀྱི་མཐའམ་གུ་ཤིག་ཟེར། ཏེ་ཁོ་གིས་མོའུ་འགལ་གྱི་བུ་ཆོས་གོས་ཀྱི་མཐའམ་གུ་ཤིཝ་ཅིག་མོའུ་འགལ་གྱི་བུ་རྫུ་འཕྲུལ་གྱིས་སྦེ་ནམ་མཁའ་ལུ་ཕར་འཕུར་ཏེ་དཔེ་བཞག་པ་ཅིན་ང་བཅས་ར་བྱ་སྤུ་ཡང་ཁྲོལ་ཁྲོལ་ཅིག་འཐུ་བར་འགྱོ་དོ་ཡོད་དོ་བཟུམ། བྱ་ཁྲ་གི་བྱི་ཅུང་བྱ་ཁྲ་ཟེར་ང་བཅས་ར་ཨ་ནི་ཨ་མོ་ལི་ཙི་ཟེར་མི་གི་བྱ་འཐུ་མི་གི་བྱ་ཅིག་ཡོདཔ། ཨ་ནི་གི་བྱི་ཅུང་ཚུ་འཐུ་བར་དོ་ཡོད་དོ་བཟུམ་སྦེ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ཨ་རྒས་ལོ་བརྒྱ་གཅིག་ལང་མི་འདི་འཐུ་འབག། ཏེ་ཕར་རྒྱ་མཚོ་གི་འགྲམ་ཚུ་ནང་ལུ་ཉི་ཚེ་ཡི་དམྱལ་བ་ཟེར་ཡོད་པས་ད། ཨ་ནཱ་རྒྱ་མཚོའི་འགྲམ་ཉི་ཚེ་ཡི་དམྱལ་བ་ཡོད་ས་ལུ་ཏེ་ལས་འབྲས་མངོན་སུམ་སྦེ་ལྟ་བཅུག་ནི་སྦེ་ཏེ་ཁོ་གིས་མོའུ་འགལ་གྱི་བུ་གིས་རྫུ་འཕྲུལ་གྱིས་སྦེ་ཁྱིད་སོང་ཡི་ཟེར། ཏེ་ཡུན་ཐུང་ཅིག་ནང་ལུ་ཏེ་དེ་ལས་བྱ་གི་བྱི་ཅུང་འཐུ་བར་དོ་ཡོད་དོ་བཟུམ་སྦེ་ཏེ་ཕར་རྒྱ་མཚོ་གི་འགྲམ་ནང་ལུ་ལྷོད་ཅི་ཟེར་མས། རྒྱ་མཚོ་གི་འགྲམ་ནང་ལུ་ཁོང་སྤུན་གཉིས་ཕར་ལྷོད་སྦེ་སྦེ་རྒྱ་མཚོའི་མཐའམ་བདའ་སྦེ་སྦེ་འགྱོ་སྟེ་འབདཝ་ད་ཏེ་ང་བཅས་ར་ཨ་ནི་མཐའ་ཡི་རྒྱ་མཚོ་འདི་ཚུ་གི་ཨའི་ལེནཌ་ཟེར་ད་རེས་ནངས་པ་ཨ་ནི་བཟུམ་མའི་གི་རྒྱ་མཚོ་གི་འགྲམ་ཚུ་ནང་སེམས་ཅན་ཉི་ཚེ་ཡི་དམྱལ་བ་མྱོང་སྟེ་སྡོད་མི་མངོན་སུམ་སྦེ་དམྱལ་བ་ཉི་ཚེ་ཡི་དམྱལ་བ་ཡོད་དོ་ཡོད། ཏེ་ཨ་ནཱ་ལུ་ལྷོད་སྦེ་བལྟཝ་ད་བུམོ་འཇའ་རིསམོ་འཇའ་རིསམོ་ཅིག་གི་རོ་ཅིག་གུ་ལུ་སྦུལ་ཅིག་གིས་བུམོ་འདི་གི་ཁ་ནང་ལས་སྦེ་ཐོན། རྣམ་ཅོ་ནང་ལས་སྦེ་འཛུལ། མིག་ཏོ་ནང་ལས་སྦེ་ཏེ་ཅོག་ཀོ་རྐྱབ་ཞིནམ་ཨ་ནི་སྦེ་བུམོ་འདི་གི་དབང་པོ་ག་ར་ནང་ལས་ཚུར་སྦུལ་འདི་གིས་ཅོག་ཀོ་རྐྱབ་སྟེ་སྦེ་སྡོད་ནུག་ཟེར། བུམོ་འདི་གནམ་མེད་ས་མེད་ངོ་རིས་གཟུགས་བྱད་ཡོད་མི་ཅིག་མས་ཟེར་མས་ད། ཏེ་མོ་ཁྱིམ་བདག་དཔལ་སྐྱེས་འདི་ཏེ་འདྲོག་བྱེལ་ཅིག་སྐྱེས་སྦེ་སྦེ་འཕགས་པ་ལུ་འདི་ག་ཅི་ཨིན་ན་སྨོ་ཟེར་ཞུ་ཞུཝ་ཨིན་ཟེར་མས་ད། ཏེ་འཕགས་པ་གིས་གསུངམ་མས་ཟེར་མས་ད། ད་ལྟོ་དུས་ལུ་མ་བབ། ནམ་ཅིག་དུས་ལུ་བབ་པའི་ཚེ་སྟོན་གེ་ཟེར་གསུངས་སྦེ་སྦེ་དོ་རུང་འཕགས་པ་བྱོན་ཡི་ཟེར་མས། དོ་རུང་ཁྱིམ་བདག་དཔལ་སྐྱེས་འདི་འཕགས་པ་གི་རྟིང་བདའ་ཕྱག་ཞུ་སྟེ་སྦེ་སོང་ཡི་ཟེར་མས་ད། ཕར་ཏེ་ཅིག་ཁར་ལྷོདཔ་ད་འབདཝ་ད་ཟངས་སྦོམ་སྦོམ་ཅིག་ནང་ལུ་ཆུ་བླུགས། ཏེ་དེ་ལས་རྫིབ་བཙུགས་ཞིནམ་མར་ལས་ཤིང་བཙུགས། བུམོ་ཅིག་ཆུ་ཚན་ལྷོག་ལྷོག་སྦེ་བསྐོལཝ་མས་ཟེར་མས། ད་དེ་ར་སྡོད་སོང་པ་ཨིན། ཆུ་ཚན་བསྐོལ་ཚརཝ་ཅིག་གོ་ལ་ཤུབས་སྦེ་སྦེ་མོ་ར་གིས་བསྐོལ་མི་ཆུ་ཚན་གྱི་འཕྲོ་འདི་ནང་མོ་ར་འཛུལཝ་མས་ཟེར་མས། མོ་ར་དེ་ཁར་འཛུལཝ་ཅིག་ཤ་དང་རུ་ཏོ་ཚུ་ག་ར་སོ་སོ་སྦེ་གྱེསཔ་ཅིག་ཡར་ཆུ་ཁོལ་ཞིནམ་ཡར་ལས་མར་ལུད་འགྱོཝ་ཅིག་རུ་ཏོ་ཕྱི་ཁྲག་དང་ཞག་ཚུ་ཕྱི་ཁར་ཐོནམ་ཅིག་དོ་རུང་མོ་ར་མོ་རའི་གི་གཟུགས་ག་ཨིནམ་སྦེ་གྲུབ་པའི་ཤུལ་ལུ་མོ་རའི་ཤ་འདི་མོ་ར་གིས་འཐུ་ཟཝ་མས་ཟེར་མས། དེ་ལས་ཁྱིམ་བདག་དཔལ་སྐྱེས་ཀྱིས་ཨམ་སྲུ་མོ་རའི་གི་ཤ་མོ་ར་གིས་འཐུ་ཟ་མི་འདི་རྒྱུ་ག་ཅི་ཨིན་ན་སྨོ་ལགས་འཕགས་པ་ཟེར་སླབ་ན་ད་ལྟོ་དུས་ལུ་མ་བབ། ནམ་ཅིག་དུས་ལུ་བབ་ན་སླབ་གེ་ཟེར་གསུངས་སྦེ་དོ་རུང་འཕགས་པ་བྱོན་ཡི་ཟེར་མས། དོ་རུང་ནཱ་ལས་ཕར་འགྱོ་སྦེ་འབདཝ་ད་ཕར་ཤིང་སྦོམ་སྦོམ་ཅིག་འདུག་ཟེར་མས། ཤིང་སྦོམ་འདི་ཁབ་བཙུགས་ནི་གི་ས་གོ་ཅིག་ར་མིག་གིས་མི་མཐོང་མས་ཟེར་མས། ཁབ་བཙུགས་པའི་གི་ས་གོ་ཅིག་ར་མིག་གིས་མ་མཐོང་མ་ཤིང་འདི་གུ་འབུཔ་ལྟེམ་ལྟེ་འབྱར་ཏེ། ཤིང་འདི་སྤོ་ས་དེ་ཟེར་མས། ད་འབུཔ་ལྟེམ་ལྟེ་སྦེ་རྐྱབ་སྟེ། ཤིང་འདི་གནམ་མེད་ས་མེད་སྐད་ཤོར་ཏེ། གནམ་མེད་ས་མེད་ཨ་ནི་སྦེ་ཕར་གཡོམ་ཚུར་གཡོམ་སྐད་ཤོར་བྱ་སྐད་རྐྱབ་ངུ་སྡོད་ནུག་ཟེར་མས། ད་ཤིང་འདི་ཨ་ནི་ཚུན་ཚོད་སྐད་རྐྱབ་སྟེ་སྦེ་སྡོད་ནུག། ཏེ་འདི་ག་ཅི་ཨིན་ན་སྨོ་ཟེར་ཞུ་ན་དུས་ལུ་མ་བབ། དུས་ལུ་བབ་ན་སྟོན་གེ་ཟེར་གསུངས་སྦེ་བྱོན་སོ་ཡི་ཟེར་མས་ད། དོ་རུང་ནཱ་ལས་ཕར་སྦེ་ཕར་སོངམ་ད་མི་ཅིག་ཏེ་འབུ་བཙུགས་ཐམ་དང་སྐོར་ར་རྐྱབ་མདའ་གཞུ་འབག་མི། མགུ་ཏོ་འདི་ལ་ལུ་ར་ཨིན་མས་ཟེར་མས། ལ་ལུ་ལུག་མས་ཟེར་མས། ལ་ལུ་ཉ་ཨིན་མས་ཟེར་མས། ལ་ལུ་ཕགཔ་མས་ཟེར་མས། ལ་ལུ་གླང་ཨིན་མས་ཟེར་མས། མགུ་ཏོ་ང་བཅས་ར་ནཱ་ཏེ་ཁྱམས་འདི་ཚུ་གི་འབོབ་བཙུགས་དོ་བཟུམ་སྦེ་ཞིནམ་ལས་མགུ་ཏོ་ག་ར་སེམས་ཅན་སྲོག་ཆགས་ཀྱི་གདོང་ཨིན་པས་ཟེར། རེ་རེ་གིས་མདའ་ལྕགས་གུ་ལས་མེ་འབར་མི་རེ་ཤི་སྦེ་སྦེ་མདའ་འཕང་ཅི་ར་མི་འདི་གུ་རྐྱབ། མི་འདི་ཐམ་ཐད་ཀ་ལས་འགྲོ་ཤུལ་ཏེ་ཏེ་ཤི་ནི་མེད་པར་གནམ་མེད་ས་མེད་ཁྲག་ཐོན་བྱ་སྐད་རྐྱབ་ངུ་བྱོག་སུ་མེད་སྦེ་སྦེ་སྡོད་ནུག་ཟེར་མས། དོ་རུང་ཕར་ཕར་ལུ་ཞུ་བལྟཝ་ད་དུས་ལུ་མ་བབ། དུས་ལུ་བབ་ན་སྟོན་གེ་ཟེར་གསུངས་སྦེ་སྦེ་བྱོན་སོ་ཡི་ཟེར་མས་ད། ད་རུང་ཕར་ཏེ་ཅིག་ཁར་ལྷོདཔ་ད་འབདཝ་ད་རི་སྦོམ་སྦོམ་ཅིག་གི་རྩེ་མོ་ལས་མར་མི་ཅིག་མཆོངམ་མས་ཟེར་མས། རི་འདི་གི་རྩ་བ་ལུ་མཚོན་ཆ་ལེ་ཤ་ཅིག་སྤྲིན་དཀར་ཡོདཔ་ལུ་གྱི་ཅུ་ཡོདཔ་ལུ་སྟ་རེ་ཡོདཔ་ལུ་སྦེ་མཚོན་ཆ་ལེ་ཤ་ཅིག་མར་ལས་ཡར་ད་ཁ་སྒོ་བཞག་སྦེ་སྦེ་རི་འདི་གི་འོག་ལས་མར་མཆོང་ཅི་ར་མར་མཚོན་ཆ་གུ་རྐྱབ། གཟུགས་པོ་ར་པིག། ཚར་རེ་མཐའ་མ་འདི་དོ་རུང་མར་ལས་ལོང་ཅི་ར་གམ་ཤུ་གུམ་ཤུ་བཏང་ཡར་རི་འདི་གུ་འོང་། དོ་རུང་ཡར་ལས་མར་མཆོང་ཅི་ར་མར་མཚོན་ཆ་གུ་རྐྱབ་སྦེ་སྦེ་ཨ་ནི་བཟུམ་མའི་སྡུག་བསྔལ་མྱོང་མི་ཅིག་འདུག་ཟེར། དེ་ག་ཅི་ཨིན་ན་ཟེར་ན་དུས་ལུ་མ་བབ། དུས་ལུ་བབ་ན་སྟོན་གེ་ཟེར་གསུངམ་མས་ཟེར། དེ་ལས་ནཱ་ལས་ཕར་ཁོང་སྤུན་གཉིས་ནཱ་ལས་ཕར་སྦེ་འགྱོ་སྟེ་འབདཝ་ད་རུ་ཏོ་གནམ་མེད་ས་མེད་སེམས་ཅན་ཤི་ཤུལ་གྱི་རུ་ཏོ་ཆུང་ཀུ་མེན་མས་ཟེར་མས། རི་ཡ་ནམ་མཁའ་གི་ཉི་མའི་སྐབས་སུ་མར་རྒྱ་མཚོ་ཡང་གྱིབ་མ་གིས་འབག་སོང་བའི་གི་ཨ་ནི་བཟུམ་མའི་གི་རི་མཐོ་དྲགས་ཀྱི་སེམས་ཅན་གྱི་རུ་ཏོ་ཅིག་འདུག་ཟེར་མས། དཔག་ཚད་700འདུག་ཟེར་མས་རུ་ཏོ་འདི་ར། ད་ཨ་ནི་འདི་གུ་འཕགས་པ་ནཱ་ལས་སྦེ་བྱོན་སྦེ་མོའུ་འགལ་གྱི་བུ་ཨ་ནི་རུ་ཏོ་འདི་རི་འདི་གུ་རུ་ཏོ་གི་རི་འདི་གུ་འཛེགས་སྦེ་བཞུགསཔ་མས་ཟེར་མས། ཏེ་དེ་ལས་ཁྱིམ་བདག་དཔལ་སྐྱེས་འཕགས་པའི་རྟིང་བདའ་ཕྱག་ཞུ་སོང་སྦེ་སྦེ་ཏེ་དེ་ལས་ད་འབདན་འཕགས་པ་ཡང་ནི་ཁ་ལུ་སྐུ་ངལ་གནང་བཞུགསཔ་མས། ད་ད་ལྟོ་ཚུན་ཚོད་ཀྱི་གནས་ཚུལ་འདི་ཚུ་ག་ར་རྒྱུ་ཅིག་ག་ཅི་ཨིན་ན་ཞུ་བལྟ་དགོ་པས་ཟེར་མནོ་མོའུ་འགལ་གྱི་བུ་ཡིས་ཏེ་རྒྱུ་འདི་ཚུ་ཞུ་ཞུཝ་ཨིན་ཟེར་མས། དང་པ་ར་ཏེ་ང་བཅས་སྤུན་གཉིས་ཆ་གིས་ཏེ་རིམ་པ་བཞིན་དུ་མཐོང་མི་གི་རྒྱུ་འདི་ཚུ་གསུང་བཀའ་དྲིན་བསྐྱང་གནང་ཟེར་ཞུ་ན་མོའུ་འགལ་གྱི་བུ་ཡིས་ད་འབདན་དུས་ལུ་བབ་ཨིན་པས། ཁྱོད་ལུ་སྟོན་གེ་སྨ་རེ་ཟེར་གསུངམ་མས་ཟེར་མས། དང་པ་ར་བུམོ་ཅིག་གི་གཟུགས་ཁ་ལུ་འབུཔ་སྦུལ་ཅོག་ཀོ་རྐྱབ་སྟེ་སྦེ་ཏེ་དེ་ལས་སྡོད་མི་འདི་ཁྱོད་ཀྱིས་ག་ཨིན་ན་མ་ཤེས་པ་ཅིན་ཏེ་ རྒྱལ་པོའི་ཁབ་བྱ་རྒོད་ཕུང་པོ་ལུ་ཧེ་མ་ས་ཕག་ཟེར་མི་གི་ཏེ་དེ་ལས་ཁྱིམ་བདག་ཅིག་ཡོད་ཟེར། ས་ཕག་ཟེར་མི་གི་ཁྱིམ་བདག་འདི་ལུ་ཏེ་ཁོ་གི་ཏེ་གྲོགས་གཉེན་གྲོགས་བུམོ་འཇའ་རིསམོ་འཇའ་རིསམོ་ཅིག་ཡོད་པས་ཟེར་མས། ཏེ་བུམོ་འདི་གིས་ཁོ་ལུ་གནམ་མེད་ས་མེད་ཆ་ཆ་བསྐྱེད། ཏེ་དེ་ལས་ལེགས་ཤོམ་སྦེ་བྱིན་སྦེ་སྦེ་ཏེ་ཁྱིམ་བདག་ས་ཕག་འདི་ཚོང་པ་500ཁྱིད་ཞིནམ་ལས་རྒྱ་མཚོ་ནང་ནོར་བུ་ལེན་པར་འགྱོ་བའི་སྐབས་སུ་ལུ་མོ་བཀོ་བཞག་མ་ཧུ་མ་གཅིག་ཁར་ཁྱིད་སོང་སོངམ་ཨིན་ཟེར་མས། ཏེ་བུམོ་འདི་གནམ་མེད་ས་མེད་ངོ་རིས་ཡོད་པའི་འབད་ནི་འདི་གིས་གྲུ་ནང་ལུ་ཏེ་ཤིང་གསུམ་འབད་མི་ཅིག་ཏེ་དཀྲོག་འཐུ་སྦེ་སྦེ་ཨ་ནི་སྦེ་ཤིང་རྐང་གསུམ་ཅིག་བཙུགས། དེ་གུ་ལུ་མེ་ལོང་ཅིག་བཀལ་སྦེ་སྦེ་ཏེ་མོ་རའི་གི་གདོང་འདི་མེ་ལོང་ནང་བལྟ་དོ་ཨིན་ཟེར། ཏེ་མོ་རའི་གདོང་འདི་མེ་ལོང་ནང་བལྟཝ་ད་གནམ་མེད་ས་མེད་འཇའ་རིསམོ་འབད་ནི་འདི་གིས་མོ་ར་གི་གདོང་འདི་གུ་ཆགས། མོ་ར་གིས་མོ་རའི་ལུས་གུ་ཆགས་ཏེ་སྦེ་ང་བཟུམ་མའི་གི་འཇའ་རིསམོ་འོང་ག་མ་ཟེར། ང་བཟུམ་མའི་གི་ཏེ་མཛེས་ཆོས་དང་ལྡན་པ་འདི་ཏེ་ག་ཡང་མི་འོང་ཟེར། མོ་ར་གི་ལུས་གུ་མོ་ར་གིས་ཆགས་སྡོདཔ་ཅིག་གི་བར་ན་ར་རྒྱ་མཚོ་ནང་གི་རུས་སྦལ་སྦོམ་ཅིག་གིས་ཁོང་གི་གྲུ་འདི་བརྫིས། གྲུ་འཐུ་བཀོ་སྟེ་སྦེ་ཁོང་ག་ར་ཚོང་པ་500འདི་དང་ཏེ་ས་ཕག་གི་བུམོ་འདི་དང་གཅིག་ཁར་སྦེ་རྒྱ་མཚོ་ནང་ལུ་གྲུ་བཤིག་སྟེ་སྦེ་ཏེ་ཤི་སོང་པས་ཟེར། ཏེ་རྒྱ་མཚོ་ནང་ལུ་རོ་འདི་རྒྱ་མཚོ་ནང་མི་བཞག་པར་རྒྱ་མཚོ་གི་རླབས་ཀྱིས་སྦེ་ཞིནམ་ལས་རོ་འདི་ཆུ་མཐའ་མ་ལུ་བསྐྱལ་དགོ་ཨིན། ཨ་ནི་འབདཝ་ད་མོ་རའི་གི་སེམས་འདི་ཐོན་ཏེ་སྦེ་ཏེ་མོ་ཤི་བའི་སྐབས་སུ་ལུ་རྐྱེན་འདི་ཨ་ནི་མོ་རའི་གཟུགས་འདི་གུ་ཆགས་ཏེ་སྦེ་ཤི་ཤིཝ་འབད་ནི་འདི་གིས་ཏེ་ང་བཅས་ར་ཤི་རནམ་ད་ལུ་སེམས་ག་གུ་ཆགས་ཏེ་འབད་ས་ཅིག་རུང་ཨ་ནི་ཆགས་མི་འདི་ཏེ་དེ་ལས་དུད་འགྲོ་ལུ་སྐྱེཝ་ཨ་ནི་གི་ཞེན་ཆགས་འདི་གིས་དུད་འགྲོ་ལུ་སྐྱེཝ་དེ་སྦེ་ལེན་འགྱོཝ་ཨིན་ཟེར། ད་ཨ་ནི་ས་ཕག་གི་བུམོ་འདི་ཨམ་འདི་ མོ་རའི་གི་མོ་རའི་གུ་ཆགས་ཏེ་སྦེ་ཤི། ཨ་ནི་ཤི་རྐྱེན་ཤིཝ་ད་ཆགས་པའི་གི་སེམས་ཀྱི་རྐྱེན་འབད་དེ་སྦེ་ཏེ་མོ་རའི་གི་གཟུགས་ཁ་ལུ་སྦུལ་ལུ་སྐྱེས་ཏེ་སྦེ་མོ་རའི་གི་རོ་འདི་ནང་ཚེ་ཐབས་མེད་པར་སྡོད་མི་འདི་རྒྱུ་མཚན་དེ་གིས་ཨིན་པས་ཟེར། རང་གི་རེ་བ་ག་བསྐྱེད་མི་འདི་གུ་ཏེ་སྐྱེ་བ་ལེན་མི་ཟེར་འཕགས་པ་གིས་ཨ་ནི་སྦེ་གསུངས་གསུངསམ་མས། ཏེ་དེ་སྦེ་གསུངམ་ད་ལུ་ཁྱིམ་བདག་དཔལ་སྐྱེས་ཀྱིས་དོགས་པ་ཅིག་ཞུཝ་མས་ད་འཕགས་པ་ལུ། ད་རང་གིས་ག་རེ་བ་བསྐྱེད་མི་རང་གིས་ག་མནོ་བསམ་བཏང་མི་འདི་གུ་སྐྱེ་བ་ལེན་པ་ཅིན་འདི་དམྱལ་བའི་གི་སེམས་ཅན་འདི་མ་པ་ལས་མི་སྐྱེ་ནི་འདྲས་ཟེར། ག་ཅི་སྦེ་ཟེར་བ་ཅིན་དམྱལ་བ་སྐྱེ་ནི་ཟེར་རེ་བ་བསྐྱེད་མི་དང་ཆགས་མི་འདི་ག་ཡང་མི་ཐོན་ནི་ཟེར་འཕགས་པ་ལུ་དེ་སྦེ་ཞུ་ཡི་ཟེར། ཏེ་དེ་ལས་འཕགས་པ་གིས་གསུངསམ་མས་ད། སེམས་ཅན་ག་ར་འབད་རུང་དཀོན་མཆོག་གསུམ་གྱི་རྒྱུ་ནོར་ལོངས་སྤྱོད་འདི་ཚུ་རྐུ། ཕ་མའི་གི་ལོངས་སྤྱོད་འདི་ཚུ་ཨརཝ་རྐུ། མི་གི་སྲོག་གཅོད་འབད་སྦེ་སྡིག་པའི་ལས་ཨ་ནི་ཚུ་བསགས་འགྱོ་ཅི་འབད་བ་ཅིན་སེམས་ཅན་དམྱལ་བ་ལུ་སྐྱེཝ་ཨིན་ཟེར། དེ་བཟུམ་སྦེ་སངས་རྒྱས་ལུ་ཕུལ་བའི་གི་མར་མེ་ང་བཅས་ར་ལྷ་ཁང་ནང་ཕུལ་བའི་གི་དཀར་མེ་འདི་ཚུ་མཆོདཔ་འདི་ཚུ། དེ་ལས་ལྷ་ཁང་ནང་གི་རྒྱན་ཆ་དང་ཏེ་དེ་ལས་སྐུ་འདི་ཚུ་ཨ་ནི་ཚུ་ཨརཝ་རྐུ། དེ་བཟུམ་སྦེ་ཏེ་རོགས་གཞན་གྱི་ཏེ་དེ་ལས་རྒྱུ་ཆ་འདི་ཚུ་ཨརཝ་རྐུ། དེ་ལས་དགེ་འདུན་གྱི་གནས་ཁང་འདི་ཚུ་བཤིག་བཏང་། མཆོད་རྟེན་འདི་ཚུ་བཤིག་བཏང་། འབད་འབད་འབདཝ་འགྱོ་ཅི་འབད་བ་ཅིན་དེ་ལས་དེ་གུ་ལུ་དགུན་གྱང་ཡི་གི་དུས་སུ་ལུ་རོགས་ཀྱི་གོ་ལ་འདི་ཚུ་འཕྱོག་པ། ཏེ་དེ་ལས་རང་གི་ཆ་རོགས་ཨ་ནི་ཆ་ཁྱབ་དབང་ཆེ་བཙོང་། དེ་ཚུ་གི་རྒྱུ་འཕྲོག་ལྟོ་བཤིག་འབད་འབད་ཏེ་ཨ་ནི་བཟུམ་སྦེ་དབང་ཆེ་བཙོང་པ་ཅིན་སྡིག་པའི་གི་ལས་དེ་གིས་སེམས་ཅན་དམྱལ་བ་ལུ་སྐྱེ་འོང་ཟེར། དམྱལ་བ་ཚ་བའི་དམྱལ་བ་ལུ་སྐྱེ་ཞིནམ་ལས་ཚ་བའི་དམྱལ་བ་ནང་ལས་ཏེ་གནམ་མེད་ས་མེད་ཁྱིམ་ཅིག་དགོ་པས་ཟེར་མནོ་བསམ་བཏང་སྡོདཔ་ད་ཏེ་གྲང་དམྱལ་འདི་མཐོང་མི། དེ་ལས་གྲང་བའི་དམྱལ་བ་ནང་ཚུད་དེ་སྦེ་གྲང་བའི་དམྱལ་བ་གི་སྡུག་བསྔལ་མྱོང་། ཏེ་ཨ་ནི་གི་གྲང་དམྱལ་གྱི་སྡུག་བསྔལ་ཚུ་མྱོང་བའི་གི་སྐབས་སུ་ལུ་ཏེ་གཟུགས་འདི་ཚུ་ག་ར་ཏེ་ག་འགྲམ་བཏང་། ཏེ་དེ་ལས་ཤ་དང་རུ་ཏོ་ཚུ་ཡང་སོ་སོ་སྦེ་ག་ཞིནམ་ལས་ཏེ་དེ་ལས་གྲང་བའི་དམྱལ་བ་གི་སྡུག་བསྔལ་ཨ་ནི་བཟུམ་མྱོང་དགོ་ཟེར། དེ་ལས་མི་ཡུལ་ལུ་སྡོད་པའི་སྐབས་སུ་ལུ་ང་བཅས་ར་སེར་སྣ་གི་ལས་བསགས་ཏེ་སྦེ། སེར་སྣ་གི་ལས་ཟེར་མི་འདི་ཕངས་སེམས་སྐྱེ་མི་འདི་ཨིན་ད། ཕངས་སེམས་སྐྱེས་ཏེ་སྦེ་ཏེ་རང་ཟ་མ་ཧུམ་རོགས་ལུ་བྱིན་མ་ཧུམ་སྦེ་སྦེ་ཏེ་འཚོ་བ་སྤྱད་དེ་ལྟོཝ་བཀྱེས་ཁ་སྐོམ་གཞན་ལུ་ཡང་མ་བྱིན་སྦེ་སྦེ་ཏེ་ཨ་ནི་སྦེ་འབད་བ་ཅིན་ཤི་སྟེ་སྦེ་ཡི་དྭགས་ལུས་ལུ་སྐྱེཝ་ཨིན་ཟེར། ཏེ་ལ་ལུ་ཅིག་ང་བཅས་ར་གི་ཉེ་ཚུ་དང་གཅིག་ཁར་ལུ་ཏེ་བསྟུན་ཏེ་སྦེ་མི་རྒན་རྒས་ཕམ་རྒན་རྒས་ཚུ་དང་གཅིག་ཁར་ལུ་ཏེ་གཅིག་ཁར་སྡོད་པའི་སྐབས་ནང་ལུ་ང་བཅས་ཀྱིས་ཕར་ལོགམ་གྱི་ཉེསཔ་དང་ཨ་ནི་ཚུ་དང་ཞིནམ་ལས་བསྟུན་ཏེ་འབད་དགོཔ་འདི་ཁག་ཆེ་ཟེར། ཏེ་ལ་ལུ་ཅིག་ཨ་ནི་ཤི་རནམ་ནང་ལུ་ནདཔ་འདི་ཚུ་ལུ་ང་བཅས་ཀྱིས་བཞེས་སྒོ་འདི་ཚུ་ཏེ་གཟུགས་ཁ་ལུ་ཕན་ལོ་ཨ་ནི་ལོ་ཟེར་ཏེ་ཨ་ནི་ལུ་གཟུགས་ཁ་བྱིན། ནདཔ་འདི་གིས་ང་འདི་མིག་ཏོ་ར་བལྟ་དགོ་མ་མནོ་ཟེར་ཨ་ནི་བཟུམ་སྦེ་སླབ་སྦེ་སྦེ་ཏེ་ཨ་ནི་ཟས་འདི་མིག་ཏོ་ར་བལྟ་དགོ་མི་མནོ་ཟེར་ན་ཏེ་ཨ་ནི་ཁ་ལས་ཤི་གི་རྐྱེན་འབད་སྦེ་སྦེ་ཤི་བ་ཅིན་ཤུལ་ལས་ཨ་ནི་ཟས་འདི་མིག་གིས་ར་མ་མཐོངམ་ཡི་དྭགས་ཀྱི་ལུས་ལུ་སྐྱེ་ནི་གི་ཉེན་ཁ་ཡོད་ཟེར། དེ་ལས་ནདཔ་ལ་ལུ་ཅིག་རུང་དཀོན་མཆོག་གསུམ་ལུ་དད་པ་ཡང་མེད། ཏེ་དེ་ལས་འཕགས་པ་ལུ་སྐུར་པ་བཏབ་སྦེ་སྦེ་སྡོད་མི་ཡོད། ཨ་ནི་ཚུ་ཤི་བ་ཅིན་དུད་འགྲོ་གི་ལུས་ལུ་སྐྱེཝ་ཨིན་ཟེར། དེ་ལས་ནད་གཡོག་འདི་ཚུ་གིས་འབད་ས་ཅིག་རུང་ཕར་ཆོས་ལུ་དད་པ་མེད་མི་གི་ནདཔ་ཚུ་ལུ་ཏེ་དོ་རུང་ཤི་རནམ་ནང་ལུ་ཏེ་ཁྱོད་ཀྱིས་ཆོས་ཉན་ཤིག་ཟེར། ཚུལ་ཁྲིམས་སྲུང་ཤིག་ཟེར། ཏེ་སངས་རྒྱས་ཀྱི་སྐུ་གཟུགས་འདི་ཚུ་མཇལ་ཤིག་ཟེར། ཏེ་སྦྱིན་པ་བཏང་ཤིག་ཟེར། ཏེ་ཨ་ནི་སྦེ་སླབ་ནང་ལུ་ཕར་ལོགམ་འདི་མ་དགའ་བར་ཏེ་སེམས་མ་དགའ་བར་དེ་ལུ་དད་པ་དང་མོས་གུས་མེད་པར་སྡོད། རང་གི་ནང་ལས་ཕར་ག་ཅི་ར་སྐྱུག་འགྱོ་ཅི་འབད་བ་ཅིན་དེ་ལས་ནདཔ་འདི་གིས་སྨོན་ལམ་ཅིག་བཏབ་ནི་ཡོད་ཟེར། ང་དཀོན་མཆོག་གསུམ་དགེ་སློང་དམ་པའི་ཆོས་ཟེར་མི་འདི་མིག་ཏོ་ཁར་ར་མཐོང་མ་བཅུག། རྣམ་ཅོ་ཁར་ར་ཐོས་མ་བཅུག་ཟེར་མི་གི་སྨོན་ལམ་ཅིག་བཏབ་སྦེ་སྦེ་ཨ་ནི་གིས་ཚེའི་དུས་བྱས་ཏེ་སྦེ་ཤིཝ་འགྱོ་ཅི་འབད་བ་ཅིན་ཏེ་དེ་ལས་ཁོ་ཕྱི་མ་ཏེ་དམ་པའི་ཆོས་དང་རྩ་ལས་མཇལ་མ་ཚུགས་པར་ངན་སོང་གསུམ་གྱི་གནས་ལུ་སྐྱེ་འགྱོ་ནི་གི་ཉེན་ཁ་ཡང་ཡོད་ཟེར། ཏེ་ཨ་ནི་ཚུ་ཡང་ང་བཅས་ར་གིས་ཏེ་དེ་ལས་འཛེམ་དགོ་ཟེར་འཕགས་པ་གིས་ཏེ་ ཡ་ཁྱིམ་བདག་དཔལ་སྐྱེས་ལུ་ཁྱོད་ཨ་ནི་སྦེ་བཤད་དང་། ད་ང་བཅས་ར་གི་མེདཔ་ཚུ་གིས་ཉི་འོད་འདི་ཚུ་རྐྱབ། དེ་ལས་རང་གི་ཕམ་རྒན་རྒས་ཚུ་དང་གཅིག་ཁར་ལུ་སྡོད་སྦེ་འབད་བའི་གི་སྐབས་འདི་ནང་ལུ་ཡང་ཏེ་འཕགས་པ་གིས་གསུངམ་མས་ད། དགེ་བའི་ཕྱོགས་ལུ་དད་པ་དང་མོས་གུས་ཡོད་མི་འདི་ཚུ་ལུ་ཏེ་ཆོས་ཧ་གོ་མི་འདི་ཚུ་གིས་ཏེ་ཤེས་བྱིན་དགོ་པས་གསུངམ་མས་ད། དམ་པའི་ཆོས་འདི་ཉན་དགོ་ཟེར། སངས་རྒྱས་ཀྱི་སྐུ་གཟུགས་འདི་མཇལ་དགོ་ཟེར། ཏེ་ཚུལ་ཁྲིམས་སྡོམ་པ་དམ་ཚིག་འདི་ཚུ་སྲུང་དགོ་ཟེར། དགེ་འདུན་ལུ་ལོངས་སྤྱོད་ཕུལ་དགོ་ཟེར། ཨ་ནི་སྦེ་བསྐུལ་དགོ་ཟེར། ཨ་ནི་བཟུམ་མའི་གི་བསྐུལ་མ་འབད་དེ་སྦེ་ཏེ་ཁོང་གིས་ག་ཅི་ཏེ་ཆོས་ལུ་ཧེ་མ་ལས་དད་པ་མོས་གུས་ཅིག་ཡོད། ཨ་ནི་གིས་ཏེ་ཆོས་ཀྱི་ཚིག་འདི་ཚུ་སེམས་ཁ་ལུ་གོ་སྦེ་སྦེ་ཏེ་དེ་ལས་ཁོང་གིས་སྨོན་ལམ་བཏབ། ཏེ་དེ་གི་ཏེ་རེ་བ་འདི་བསྐྱེད་སྦེ་སྦེ་ཤུལ་ནང་ལུ་ཏེ་ཤུལ་མ་དཀོན་མཆོག་གསུམ་དང་མཇལ། དམ་པའི་ཆོས་དང་མཇལ་སྦེ་སྦེ་ཨ་ནི་སྦེ་འོངམ་ཨིན་ཟེར། ཏེ་སངས་རྒྱས་ཀྱི་སྐུ་གཟུགས་ལུ་ཡོན་ཕུལ་བ་ཅིན་སངས་རྒྱས་པས་ཟེར། དམ་པའི་ཆོས་ལུ་ཏེ་མཆོད་པ་ཕུལ་འགྱོ་ཅི་འབད་བ་ཅིན་སྐྱེ་བ་ཐམས་ཅད་དུ་ཤེས་རབ་བློ་གྲོས་ལྡན་དྲགས་སྦེ་སྐྱེཝ་ཨིན་ཟེར། དམ་པའི་ཆོས་འདི་ཁོང་དུ་ཆུད་འགྱོ་ཅི་འབད་བ་ཅིན་ཏེ་འཁོར་བ་ལས་གྲོལ་ཚུགས་ཟེར། ངན་སོང་གསུམ་ལུ་མི་སྐྱེ་ཟེར། དགེ་འདུན་ལུ་ལོངས་སྤྱོད་ཕུལ་འགྱོ་ཅི་འབད་བ་ཅིན་སྐྱེ་བ་དང་ཚེ་རབས་ཐམས་ཅད་དུ་མི་འབྱོར་ལྡན་ཕྱུག་པོའི་གི་ལུས་སུ་སྐྱེཝ་ཨིན་ཟེར། གཟུགས་ཁ་ལུ་ནད་མེདཔ་སྦེ་སྐྱེཝ་ཨིན་ཟེར། དཀོན་མཆོག་གསུམ་ལུ་དད་པ་བསྐྱེད་དེ་སྦེ་ཏེ་དཀོན་མཆོག་རིན་པོ་ཆེ་རྣམ་པ་གསུམ་ལུ་གསོལ་བ་བཏབ། སྐྱབས་འགྲོ་འདི་ཚུ་སྦྱང་སྦེ་འབད་བ་ཅིན་སྐྱེ་བ་དང་ཚེ་རབས་ཐམས་ཅད་དུ་དཀོན་མཆོག་གསུམ་མཇལ། དམ་པའི་ཆོས་ཐོས་སྦེ་སྦེ་ཏེ་ཨ་ནི་སྦེ་འོང་ཚུགས་ཟེར། ཨ་ནི་སྦེ་ཏེ་གཞན་ལུ་ཡང་ཨ་ནི་སྦེ་བཤད་བྱིན་དགོ་ཟེར། ཏེ་སྦྱིན་པ་བཏང་ཚུལ་ཁྲིམས་སྲུང་དམ་པའི་ཆོས་ཉན་དགེ་བ་བཅུ་ཡི་ལས་ཀྱི་ལམ་ལུ་སྤྱོད་སྦེ་འབད་འགྱོ་ཅི་འབད་བ་ཅིན་ཏེ་ཚེ་འདི་གི་ཤུལ་མ་ལྷ་དང་མིའི་ལུས་ཐོབ། ཕྱི་མ་བདེ་བ་ཅན་དང་ཏེ་དག་པའི་གི་ཞིང་ལུ་སྐྱེ། ཏེ་མངོན་པར་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ལུ་སྐྱེ་ཚུགས་ཟེར། ཏེ་ཁྱིམ་བདག་གིས་ཨ་ནི་ཁྱིམ་བདག་དཔལ་སྐྱེས་ལུ་འཕགས་པ་མོའུ་འགལ་གྱི་བུ་གིས་ཆོས་ཨ་ནི་ཚུ་བཤད་གནང་སྦེ་འབད་ཞིནམ་ལས་ཁྱིམ་བདག་ཟེར། ས་ཕག་གི་ཆུངམ་འདི་ག་ཨིན་ན་ཤེས་ཅི་ག་ཟེར། ཨ་ནི་ས་ཕག་གི་ཆུངམ་མོ་རའི་གི་ལུས་ལུ་ཆགས་ཏེ་སྦེ་ཤི་མི་འདི་ཨ་ནཱ་མོ་རའི་གི་གཟུགས་ཁ་ལུ་སྦུལ་སྦེ་སྐྱེ་མི་འདི་ཨ་ནི་ཨིན་སྨ་རེ་ཟེར། ཏེ་ཨ་ནི་སྦེ་གསུངས་གནང་། ཏེ་དེ་འབད་ནི་འདི་གིས་ང་བཅས་ར་རང་གི་ཕ་མ་རྒན་ཤོས་ཨིན་རུང་ཏེ་རང་ཨིན་རུང་ནམ་ཅིག་ཚེ་འདི་འཇིག་ཞིནམ་ལས་ཕྱི་མའི་གི་སྐྱེ་བ་འདི་ལེན་ནང་ལུ་ང་བཅས་ཀྱི་ཕམ་རྒན་ཤོས་ཀྱི་སྦོ་ལོགས་ཁར་སྡོད་རུང་དྲན་སྐུལ་འདི་ཚུ་ཁོང་གི་སེམས་ལུ་ཏེ་ཙིགཔ་ཟ་མ་བཅུག། དགྲ་བསྐྱེད་མ་བཅུག། སྨོན་ལམ་ལོག་པ་བཏབ་མ་བཅུག། བསམ་པ་ངན་པ་མནོ་མ་བཅུག་པར་ཏེ་བསམ་པ་བཟང་པོ་ཅིག་གི་ཐོག་ལུ་ཤི་བཅུག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཅིག་ཨ་ནི་སྟོནམ་མས། ད་དེ་ལས་གཉིས་པ་འདི་མས་ད། ད་ཨམ་སྲུ་ཅིག་མོ་རའི་གི་ཤ་མོ་ར་གིས་བཙོ་སྟེ་སྦེ་ཟ་དེས་པ། ད་ཨ་ནི་ག་ཅི་ཨིན་ན་ཟེར་བ་ཅིན་ཧེ་མ་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལུ་དགེ་བསྙེན་མ་ཅིག་ཡོད་པས་ཟེར། དགེ་བསྙེན་མ་འདི་ལུ་ཆ་རོགས་བུམོ་ཅིག་ཡོད་པས་ཟེར་མས། ཏེ་དགེ་བསྙེན་མ་འདི་གིས་མོ་རའི་གི་ཆོས་ཉིད་སྦེ་སྡོམ་པ་ཚུལ་ཁྲིམས་རྣམ་པར་དག་པའི་གི་དགེ་སློང་ཅིག་ཡར་ཏེ་མོ་རའི་གི་ཁྱིམ་ལས་ཐག་མ་རིངམ་ཅིག་གི་ཏེ་བྲག་ཕུག་ཅིག་ནང་ལུ་སྒྲུབ་པ་གནང་སྦེ་སྦེ་བཞག། དུས་རྒྱུན་དུ་ཉི་མ་གི་གསོལཝ་འདི་ཨ་རྟག་ར་མོ་གིས་མར་ལས་མོ་རའི་ཆ་རོགས་འདི་ལུ་སྐྱེལ་བར་བཏང་དོ་ཡོད་པས་ཟེར། ཏེ་ཆ་རོགས་འདི་གིས་ཨ་རྟག་ར་མར་ལས་བཞེས་སྒོ་འདི་འབག་འགྱོ་སྦེ་འབད་ཞིནམ་ལས་ཞིམ་དྲགས་འདི་ག་ར་མོ་ར་འཐུ་ཟ། མོ་གི་ལྷག་མ་འདི་ཡར་ཏེ་དགེ་སློང་འདི་ལུ་དྲང་སྦེ་སྦེ་ཏེ་ཡུན་ཅིག་ཁ་ལས་མོ་ཤ་ཉམས་ཡར་རྒྱས་ཉམས་བཅས་བལྟ་སྦེ་འབདཝ་ད་ཏེ་དེ་ལས་དགེ་བསྙེན་མ་འདི་གིས་ཆ་རོགས་འདི་ལུ་དྲི་དྲིཝ་ཨིན་ཟེར་མས། ཝའི་ཁྱོད་འདུག་པ་བཟང་དྲགས་ཉམས་ཡང་ཆེ་དྲགས་སྦེ་འགྱོ་ཡི། ཁྱོད་ཀྱིས་བཞེས་སྒོ་ལྷག་མ་སྦེ་བཟོ་ཞིནམ་ལས་དགེ་སློང་དྲང་དོ་འདྲས་མེན་ན། དགེ་སློང་བཞེས་སྒོ་ཕྱིས་ཟ་དོ་འདྲས་མེན་ན་ཟེར་དྲིས་ཟེར་མས་ད། ཏེ་དྲིཝ་ད་ལུ་ཆ་རོགས་འདི་གིས་ང་ཡང་ལས་རྒྱུ་འབྲས་ཤེས་ཟེར། ཏེ་དེ་བཟུམ་མའི་གི་ངན་པ་འདི་འབད་ནི་མེནམ་ང་གིས་ཧ་གོ་ཟེར། ཏེ་དགེ་སློང་གིས་ཏེ་ཞལ་ཟས་ལྷག་མ་མ་བཟོ་ནི་ང་གིས་ཤེས་ཟེར། ཏེ་ཁྱོད་ར་ཡིད་མ་ཆེས་འདྲཝ་ཅིག་འབད་བ་ཅིན་ང་གིས་མནའ་ཅིག་འབོ་གེ་ཟེར། མོ་གིས་མནའ་འབོ་ད་པས་ཟེར། ད་ག་དེམ་ཅིག་སྦེ་ང་གིས་དགེ་སློང་ལུ་བཞེས་སྒོ་ལྷག་མ་བཟོ་དྲངམ་དེ་མ་ཅིན་ང་ང་རའི་གི་ཤ་ང་ར་གིས་ཟ་མི་ཅིག་ལུ་སྐྱེ་བཅུག་ཟེར། ཨ་ནི་བཟུམ་སྦེ་མནའ་འབོ་ད་པས་ཟེར་མས། ཏེ་ཨ་ནི་འབད་ནི་འདི་གིས་ཏེ་མོ་དེ་གི་རྣམ་སྨིན་གྱིས་འབད་ཞིནམ་ལས་ཏེ་མོ་རའི་གི་ཤ་མོ་ར་གིས་ཟ་ནི་གི་ ཏེ་ཉི་ཚེ་བའི་གི་དམྱལ་བའི་གི་སྡུག་བསྔལ་དེ་བཟུམ་མྱོང་དགོཔ་ཐོན་མི་འདི་དེ་ཨིན་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ལས་རྒྱུ་འབྲས་ཟེར་མི་འདི་མི་བདེན་ནུག་ཟེར་དོ་བཟུམ་ཅིག། ཡང་ཅིན་མ་རང་ནཱ་དོགས་པའི་གི་ཤུགས་ཁ་ལུ་ང་གིས་ཏེ་ཨ་ནི་སྦེ་འབད་བཅུག་ལོ། ཨ་ནི་སྦེ་ཨིན་ལོ་ཟེར། དཀོན་མཆོག་དཔང་ལུ་བཙུགས་པའི་ལོ་ཟེར། ཨ་ནི་བཟུམ་མའི་གི་མནའ་བོར་ནི་འདི་རྩ་ལས་ར་འབད་ནི་མི་འོང་ཟེར། ཨ་ནི་སྦེ་འབད་བ་ཅིན་ལས་ཟེར་མི་འདི་བསགས་པའི་སྐབས་སུ་ལུ་འཇམ། མྱོང་བའི་སྒང་ལས་གནམ་མེད་ས་མེད་ལཱ་ཁག་ཡོད། དེ་འབད་ནི་འདི་གིས་ཨ་ནི་ཁ་ངན་པ་སླབ་སྟེ་སྦེ་ཏེ་དཀོན་མཆོག་དཔང་ལུ་བཙུགས་པའི་གི་མནའ་འདི་ཚུ་ཡང་རྩ་ལས་བསྐྱལ་ནི་མི་འོང་ཟེར། དེ་ལས་གསུམ་པ་འདི་མས་ད། ཤིང་སྦོམ་ཅིག་གུ་ལུ་སྲིན་འབུ་སྲོག་ཆགས་ལེ་ཤ་ཅིག་རུབ་ཟ། ཤིང་འདི་གནམ་མེད་ས་མེད་སྐད་རྐྱབ་སྡོད་མི་འདི་ཏེ་མ་གཞི་ཤིང་འདི་ང་བཅས་ར་སྲོག་མེད། ཨིན་དེ་འབད་རུང་སེམས་ཅན་ཉི་ཚེ་བའི་དམྱལ་བ་འདི་གི་གཟུགས་འདི་ངེས་པ་ག་ནི་ཡང་མེད་པས་ད། ལ་ལུ་ཅིག་མགོ་འདི་ངེ་གི་གཟུགས་ཨིན་ཟེར་མནོ་བསམ་བཏང་སྡོད་མི། ལོ་དེ་འབད་ནི་འདི་གིས་ང་བཅས་ར་མགོ་ཤུགས་སྦེ་བརྡབ་མི་བཏུབ་ཟེར་སླབ། ལ་ལུ་ཅིག་ཕྱགམ་འདི་ངེ་གི་གཟུགས་ཨིན་ཟེར་འབད་མི་གི་ཉི་ཚེ་དམྱལ་བའི་སེམས་ཅན་ཡོད། ཨ་ནི་འབད་ནི་འདི་གིས་ཕྱགམ་ཤུགས་སྦེ་བརྡབ་ན་ཁོང་ཟུག་རྐྱབ་པས་ཟེར། ལ་ལུ་ཅིག་ཤིང་འདི་ངེ་གི་གཟུགས་ཨིན་ཟེར་ཨ་ནི་སྦེ་ཤིང་འདི་རང་གི་གཟུགས་ཨིན་པའི་གི་ཏེ་ང་རྒྱལ་ཅིག་སྐྱེ་སྡོད་མི་ཅིག་ཡོད། ཨ་ནི་གི་འགྲོས་བཟུམ་སྦེ་ཏེ་སྲོག་ཆགས་ག་ར་གིས་ཤིང་འདི་ཟ་སྡོད་མི་འདི་ག་ཅི་ཨིན་ན་ཟེར་བ་ཅིན་ཧེ་མ་ལི་ཏ་ཟེར་དགེ་འདུན་པའི་གི་གཡོག་རྐྱབ་སྡོད་མི་གི་དགེ་འདུན་ལས་བྱེད་པ་ཅིག་ཡོད་ཟེར། དགེ་སློང་ཅིག་མས་ད། དགེ་འདུན་གྱི་གཡོག་རྐྱབ་སྡོད་མི་དགེ་སློང་ཅིག། ད་ཨ་ནི་དགེ་སློང་འདི་གིས་རོགས་དགེ་འདུན་པའི་གི་རྒྱུ་ནོར་ལོངས་སྤྱོད་འདི་ཏེ་རོགས་དགེ་འདུན་པ་ལས་ཕྱི་ར་ཁོ་རའི་གི་སྤུན་ཆ་གཉེན་ཉེ་དུ་ཏེ་ཨ་ནི་འཆམ་མཐུན་ག་ར་ལུ་ཏེ་དགེ་འདུན་པའི་གི་ལོངས་སྤྱོད་འདི་བཀོ་ཞིནམ་ལས་ཏེ་ཨ་ནི་ཚུ་ལུ་བྱིན་ཏེ་སྦེ་ག་ར་བཀོ་བཅུག་བཅུགཔ་ཨིན་ཟེར། ཏེ་ཨ་ནི་བཀོ་ལུ་བཅུག་བཅུག་པའི་གི་རྣམ་སྨིན་འདི་གིས་འབད་ཞིནམ་ལས་ཏེ་དེ་ལས་ཁོ་སེམས་ཅན་ཉི་ཚེ་བའི་དམྱལ་བ་ལུ་སྐྱེས། ཤིང་འདི་ཁོ་རའི་གི་གཟུགས་ཨིན་ཟེར་མི་གི་སྣང་བ་ཅིག་འཆར། དེ་ལས་ཧེ་མ་ཁོ་ལས་དགེ་འདུན་པའི་གི་དཀོར་ཟས་ཕྱིས་ཏེ་སྦེ་ཟ་མི་ཆ་ཁྱབ་འདི་ག་ར་ཁོ་གི་གཟུགས་ཁ་ལུ་འབུཔ་སྦེ་སྐྱེས་ཞིནམ་ལས་ཧེ་མ་ཡང་ཁོ་ལས་ཟ་སོ་ཡི་གི་ཏེ་ལན་ཆགས་ཅིག་གིས་སྦེ་དོ་རུང་ཁོ་གི་གཟུགས་ཤིང་འདི་གུ་འབུཔ་སྦེ་སྐྱེས་ཏེ་སྦེ་ཁོ་ལས་ཟཝ་ཨིན་ཟེར། ད་ཨ་ནི་བཟུམ་སྦེ་འབདཝ་ད་ང་བཅས་ར་བ་དགེ་འདུན་པའི་དཀོར་ཟེར་མི་འདི་ད་ཨ་ནི་ཚུན་ཚོད་ཀྱི་ཉེས་པ་ཡོད་ཟེར་ད་ཨ་ནི་སྦེ་སྟོན་གནང་མས། ད་དེ་ལས་མི་གཅིག་ལུ་མི་ལེ་ཤ་ཅིག་གིས་བཀོ། མི་འདི་ཚུ་ཡང་ག་ར་མདོག་མ་འདྲཝ་མ་འདྲཝ་ག་ར་གིས་མདའ་བཀང་སྟེ་སྦེ་མི་འདི་གི་གཟུགས་ཁར་རྐྱབ། ཨ་ནི་བཟུམ་སྦེ་སྡོད་མི་གི་ལན་འོང་མི་འདི་ག་ཅི་ཨིན་ན་ཟེར་བ་ཅིན་ཏེ་ཧེ་མ་ཏེ་ཤ་རོགསཔ་ཅིག་ཡོད་པས་ཟེར་མས། ཨ་ནི་ཤ་རོགསཔ་འདི་གིས་ཏེ་སེམས་ཅན་སྲོག་ཆགས་འདྲ་མི་འདྲ་ལེ་ཤ་ཅིག་བསད་དེ་ཏེ་དེ་ཡང་ག་ར་མདའ་འཕངས་ཏེ་སྦེ་བསད་བསདཔ་ཨིན་ཟེར་མས། ཏེ་ཨ་ནི་འབད་ནི་འདི་གིས་ཁོ་ཉི་ཚེ་བའི་གི་དམྱལ་བ་ལུ་ཏེ་ཨ་ནཱ་ཁོ་གིས་བསད་མི་གི་སྲོག་ཆགས་འདི་ཚུ་ག་ར་ཁོ་རའི་གི་ལས་ཀྱིས་འབད་ཞིནམ་ལས་ཏེ་ཨ་ནི་ཚུ་གིས་མདའ་གཞུ་འབག་སྟེ་སྦེ་ཁོ་མདའ་རྐྱབ། ཏེ་ཁོ་མགུ་ལུ་མདའ་འཕངས་སྦེ་སྦེ་ཁོ་གིས་སེམས་ཅན་བསད་བསད་པའི་གི་རྣམ་སྨིན་འདི་མཇུག་མ་བསྡུ་ཚུན་ཚོད་སྡིག་སྒྲིབ་འདི་མ་དག་ཚུན་ཚོད་ཀྱི་ནང་འཁོད་ལུ་སྲོག་ཆགས་ཨ་ནི་ཚུ་གིས་བཀོ་སྟེ་སྦེ་ཏེ་ཁོ་མདའ་རྐྱབ། གཟུགས་ཁར་སྡུག་བསྔལ་ཨ་ནི་བཟུམ་མྱོང་སྡོད་དགོ་ཟེར། ང་བཅས་ར་མདའ་ཕུད་རྡོག་ཅིག་གཟུགས་ཁར་རེག་འགྱོ་ཡང་ག་དེ་ཅིག་གི་ཟུག་ཡོད་གོ། སྲོག་ཆགས་མ་སྐྱེས་དེ་སྦེ་གི་མདའ་རྐྱབ་པའི་གི་ཟུག་ཁོ་རྐྱབ་སྟེ་སྦེ་ཤི་ནི་མེད་པར་སྡུག་བསྔལ་ཨ་ནི་ཚུན་ཚོད་མྱོང་སྡོད་དགོ་པས། ཏེ་ཨ་ནི་འབད་ནི་འདི་གིས་སེམས་ཅན་སྲོག་གཅོད་ནི་ཟེར་མི་འདི་ང་བཅས་ར་འཇམ་ཏོང་ཏོ་སྦེ་ད་ལྟོ་བརྩིཝ་མས། ཕྱི་མ་དེ་གི་རྣམ་སྨིན་འདི་མྱོང་བའི་སྒང་ལས་ང་བཅས་ཀྱིས་རྩ་ལས་ར་བཟོད་མི་ཚུགསཔ་ཅིག་ཨིན་ཟེར། ད་དེ་ལས་བཞི་པ་འདི་ཨིན་པས། ད་ལྔ་པ་འདི་སྨོ། ཏེ་མི་གཅིག་ཡར་རིའི་རྩེ་མོ་འཛེགས་ཅི་ར་ཡར་ལས་མར་མཚོན་ཆ་གུ་ཁོ་ར་གིས་མཆོང་། དོ་རུང་མར་ལས་མ་ཤི་བར་ལོག་ཡར་རི་གུ་འཛེགས་ཏེ་སྦེ་མཚོན་ཆ་གུ་མཆོང་སྟེ་ར་མཚོན་གྱི་ཁ་ལུ་འཇུ་ཞིནམ་ལས་ཏེ་ཨ་ནི་བཟུམ་མའི་གི་སྡུག་བསྔལ་མྱོང་མི་ག་ཅི་ཨིན་ན་ཟེར་བ་ཅིན་ཧེ་མ་རྒྱལཔོ་གནམ་མེད་ས་མེད་གཏུམ་དྲགས་ཅིག་གི་བློན་པོ་ཅིག་ཡོད་པས་ཟེར། ཏེ་བློན་པོ་འདི་གིས་རྒྱལ་པོའི་གི་ཁྲིམས་དང་འགལ་ཟེར་ཅིག་འདི་ལ་ལུ་ཅིག་སྤྲིན་དཀར་གུ་ལས་མར་འགྱུར་ཏེ་སྦེ་བསད། ལ་ལུ་ཅིག་སྟ་རེ་གིས་བརྫངས་ཏེ་བསད། ལ་ལུ་ཅིག་གྱི་ཅུང་རྐྱབ་གྱི་ཅུང་གསོབ་སྟེ་སྦེ་བསད་སྦེ་སྦེ་ཏེ་ཨ་ནི་སྦེ་མ་འདྲཝ་ལེ་ཤ་ཅིག་གི་སྒོ་ལས་སྦེ་ཏེ་སེམས་ཅན་འདི་ཚུ་ལུ་ཏེ་ཁྲིམས་ཨ་ནི་སྦེ་བཀལ་ཏེ་སྦེ་བསད་བསད་པའི་གི་རྣམ་སྨིན་ཅིག་གིས་སྦེ་ད་རེས་ཁོ་ར་གིས་ཧེ་མ་ཨ་ནི་སྦེ་བསད་བསད་པའི་མཚོན་ཆ་ཚུ་གུ་ཁོ་ར་འཇུ་སྟེ་སྦེ་མཆོང་ཞིནམ་ལས་སྡུག་བསྔལ་མྱོང་དགོ་པའི་གི་རྣམ་སྨིན་འདི་ཏེ་རྒྱུ་དེ་ལས་བརྟེན་ཏེ་ཨིན་ཟེར་ཏེ་ཨ་ནི་སྦེ་གསུངས་གནང་མས་ཟེར། དེ་ལས་ད་མཇུག་འདི་མས་ཏེ། ཏེ་རུ་ཏོ་གནམ་མེད་ས་མེད་སྦོམ་སྦེ་ཏེ་རི་བཟུམ་སྦེ་ཡོད་པའི་གི་ རུ་ཏོ་འདི་ག་གི་རུ་ཏོ་ཨིན་ན་སྨོ་ཟེར་མོའུ་འགལ་གྱི་བུ་ལུ་ཁྱིམ་བདག་དཔལ་སྐྱེས་ཀྱིས་ཞུ་བཏངམ་མས་ད། ཏེ་དེ་ལས་མོའུ་འགལ་གྱི་བུ་གིས་གསུངམ་མས། དེ་ག་གི་གཟུགས་ཨིན་ན་མ་ཤེས་པ་ཅིན་ཁྱིམ་བདག་དཔལ་སྐྱེས་ཁྱོད་ཀྱི་ཚེ་སྔ་མའི་གི་གཟུགས་ཨིན་སྨ་རེ་ཟེར་གསུངས་ཡི་ཟེར་མས། དེའི་སྐབས་སུ་ལུ་ཁྱིམ་བདག་དཔལ་སྐྱེས་ཁོ་ར་གནམ་མེད་ས་མེད་འདྲོག། ཏེ་དེ་ལས་གཟུགས་ཁ་ལས་རྔུལ་ནག་འདི་ཚུ་ཡང་འཛག། ཏེ་དེ་ལས་གཟུགས་འདར་སྦེ་སྦེ་ཏེ་ད་ང་གིས་དེ་བཟུམ་མའི་གི་ལུས་ཅིག་ག་དེ་སྦེ་ལེན་ལེནམ་ཨིན་ན། ཏེ་དེ་གི་རྒྱུ་ཅིག་བཤད་གནང་གནང་ཟེར་དོ་རུང་ཞུ་ཡི་ཟེར་མས། ཏེ་མོའུ་འགལ་གྱི་བུ་གིས་གསུངམ་མས་ད། སྐྱེ་བ་དང་ཤི་ནི་འཁོར་བའི་གི་མཐའ་འདི་ལུ་མཐའ་དང་མུ་རྩ་ལས་ར་མེད་ཟེར། སྐྱེ་བ་ག་ཅི་ལེན་དགོ། ཏེ་ལུས་ག་ཅི་བླང་དགོ་ཟེར། ཏེ་ལས་དགེ་སྡིག་ཟེར་མི་འདི་མ་པ་ལས་ར་མེདཔ་འགྱོ་ནི་མེད་ཟེར། དགེ་བའི་ལས་ཅིག་བསགས། དེ་གི་བཟང་པོ་གི་རྣམ་སྨིན་འདི་ཁོ་ར་ཁོ་ཨིན། སྡིག་པའི་གི་ལས་ཅིག་བསགས། དེ་གི་ངན་པའི་གི་རྣམ་སྨིན་འདི་བྱུང་ར་བྱུང་དགོ་ཟེར། ད་སྔོན་འདས་པའི་གི་དུས་ན་འཛམ་བུ་གླིང་འདི་ན་རྒྱལཔོ་ཆོས་འཕགས་ཟེར་མི་ཅིག་ཡོད་ཟེར། རྒྱལཔོ་ཆོས་འཕགས་འདི་སྦྱིན་པ་བཏང་ནི་ལུ་དགའ། ཚུལ་ཁྲིམས་སྲུང་ནི་ལུ་དགའ། དམ་པའི་ཆོས་ཉན་ནི་ལུ་མོས་གུས་ཡོད། སྙིང་རྗེ་གནམ་མེད་ས་མེད་ཡོད་ཟེར། ཁོ་ཐུགས་རྒྱུད་གནམ་མེད་ས་མེད་ཞི་དྲགས་ཅིག་ཨིན་ཟེར། སེམས་ཅན་གྱི་སྲོག་མི་གཅོད་ཟེར། མཚན་ཉིད་དང་ལྡན་པའི་གི་རྒྱལཔོ་ཅིག་ཡོད་པས་ཟེར་མས་ད། ཁོ་རའི་གི་རྒྱལ་ཁབ་འདི་ཆོས་དང་མཐུན་པ་སྦེ་བསྐྱང་མི་ཅིག་ཨིན་མས་ཟེར་མས། ཏེ་རྒྱལཔོ་འདི་ལོ་20་དེ་ཅིག་ལང་སྦེ་སྦེ་ཚར་གཅིག་འབདཝ་ད་ལུ་རྒྱལ་པོའི་གི་རྒྱལ་ཁབ་ནང་ལུ་ལྟདམོ་སྦོམ་ཅིག་སྟོན། རྒྱལཔོ་ཁོ་ར་ལྟདམོ་ལུ་ཡེངས་ཏེ་སྦེ་སྡོད་པའི་གི་ནམ་དུས་ཅིག་ནང་ཁོ་གི་རྒྱལ་ཁབ་ནང་མི་གནམ་མེད་ས་མེད་ཏེ་ཁྲིམས་དང་འགལ་བ་སྦོམ་འབད་མི་ཅིག་ཏེ་བློན་པོ་ཅིག་གིས་མི་ཅིག་གིས་ཁྲིམས་འགལ་སྦོམ་ཅིག་འབད་ད་ཡི། ཉེས་ཁྲིམས་ག་དེ་སྦེ་བཀལ་ན་ལགས་ཟེར་རྒྱལཔོ་འདི་ལུ་ཞུ་ཞུཝ་ཨིན་ཟེར། ཏེ་རྒྱལཔོ་དེའི་སྐབས་སུ་ལུ་ཐུགས་ཁྲོ་སྦེ་ཏེ་ལྟདམོ་ལུ་ཐུགས་ཡེངས་ཏེ་སྦེ་སྡོད། ཏེ་རྒྱལཔོ་གིས་ཐུགས་བཞེད་ག་ནི་ཡང་མ་གནངམ་ཁྲིམས་དང་འཁྲིལ་ཏེ་འབད་ད་ཟེར་མི་ཅིག་གིས་བཀའ་ཅིག་གནང་ད་པས་ཟེར། ཏེ་ཁྲིམས་དང་འཁྲིལཝ་ད་ལུ་ཁོ་གི་ཉེས་ཁྲིམས་འདི་སྲོག་ལུ་ཐུག་ཆེ་སྟེ། ཏེ་དེ་ལས་རྒྱལཔོ་ལྟདམོ་མཇུག་མ་བསྡུཝ་ལས་བློན་པོ་འདི་ཚུ་གིས་ཁོ་བསད་བཏང་ད་པས་མས། ཏེ་ལྟདམོ་མཇུག་བསྡུ་སྦེ་སྦེ་རྒྱལཔོ་འདི་གིས་དྲིས་ད་དོ་ཨིན་ཟེར་མས། ཝའི་ད་ཅི་གི་ཨ་ནི་ཉེས་ཅན་གྱི་མི་འདི་ག་དེ་སྦེ་ཡོད། ག་ཏེ་ཡོད་ཟེར་དྲིས་ཟེར། ཏེ་དེ་སྒང་ལས་ཁོང་གིས་ད་རྒྱལཔོ་གིས་ཁྲིམས་དང་འཁྲིལ་ཏེ་འབད་ད་ཟེར་གསུངས་སྦེ་སྦེ་ཏེ་ཁོ་གི་ཉེས་ཁྲིམས་འདི་སྲོག་ལུ་ཐུག་ཆེཝ་ལས་ཏེ་ང་བཅས་ཀྱིས་བསད་ད་ཡི་ཟེརཝ་ད་ཏེ་རྒྱལཔོ་གནམ་མེད་ས་མེད་ཐུགས་ཕམ། དེ་ལས་དྲན་མེད་ཀྱི་ཏེ་བློན་པོ་འདི་ཚུ་གིས་ཆུ་བཏབ་སྟེ་སྦེ་དྲན་མེད་ལས་སངས་སྦེ་འབད་ཞིནམ་ལས་ཏེ་རྒྱལཔོ་འདི་གིས་གསུངས་ཡི་ཟེར་མས་ད། རྒྱལ་པོའི་གི་རྒྱལ་སྲིད་འདི་ང་རྒྱལཔོ་སྦེ་མ་འོང་མི་ཧེ་མ་ཡང་རུང་རྒྱལ་པོའི་གི་རྒྱལ་སྲིད་དེ་སྦེ་ར་ཡོད་ཟེར། ང་ནཱ་ལས་དགོངསམ་ཞུ་སྟེ་ཡར་སོང་སྟེ་འབད་ས་ཅིག་རུང་རྒྱལ་པོའི་སྲིད་འདི་དེ་སྦེ་ར་སྡོད་འོང་ཟེར། ད་ང་ཏེ་ཉེས་ཁྲིམས་སྲོག་ལུ་བཀལ་ཏེ་སྦེ་རྒྱལ་པོའི་གི་ཉེས་ཁྲིམས་སྲོག་ལུ་བཀལ་མི་འདི་རིགས་ངན་གྱི་རྒྱལཔོ་ཨིན། ད་ང་གིས་རྒྱལཔོ་མི་འབད་ཟེར། ད་ང་རྒྱལཔོ་ལས་དགོངསམ་ཞུ་ནི་ཨིན་ཟེར། ཏེ་དེ་ལས་རྒྱལཔོ་ལས་དགོངསམ་ཞུ་སྦེ་སྦེ་ཏེ་བྱོན་སོ་ཡི་ཟེར་མས། ད་ཨ་ནི་རྒྱལཔོ་འདི་ཏེ་ཚེ་འཕོས་ཞིནམ་རྒྱ་མཚོ་ནང་ལུ་ཆུ་སྲིན་གྱི་གཟུགས་སྦོམ་ཅིག་ལུ་སྐྱེས་ཤི་བས་ཟེར། ལུས་འདི་དཔག་ཚད་700་འདུག་ཟེར་མས་ད། ཏེ་རྒྱལཔོ་ཨིན་རུང་འདྲ་བློན་པོ་ཨིན་རུང་འདྲ་མཐུ་དང་ནུས་པ་ག་དེམ་ཅིག་ཡོད་དེ་འབད་ས་ཅིག་རུང་སེམས་ཅན་གཞན་གྱི་སྲོག་གཅོད་མི་འདི་ཚེ་ཕྱི་མ་མང་ཆེ་བ་ར་རྒྱ་མཚོ་ནང་ལུ་ཆུ་སྲིན་གྱི་ལུས་ལུ་སྐྱེཝ་ཨིན་པས་ཟེར་མས་ད། ཏེ་ཆུ་སྲིན་གྱི་ལུས་ལུ་སྐྱེས་ཆི་ཞིནམ་ལས་ནམ་ཡང་ལོག་མི་ལུས་ཐོབ་པ་མི་བདེན་མས་ཟེར་མས་ད། མ་བདེན་མི་འདི་ག་ཅི་ཨིན་ན་ཟེར་བ་ཅིན་ཁོ་གི་གཟུགས་འདི་དཔག་ཚད་700་འདུག། ཆུ་སྲིན་གྱི་ལུས་གཟུགས་འདི། ད་ཨ་ནི་ཆུ་སྲིན་འདི་གི་གཟུགས་ཁ་ལུ་སྲིན་འབུ་ལེ་ཤ་ཅིག་ཆུ་སྲིན་འདི་གི་གཟུགས་གུ་ལུ་ཆུ་སྲིན་ཟ་མི་དོ་རུང་ཁོ་རའི་གི་གཟུགས་ཁའི་འབུཔ་གིས་ཁོ་ར་ཟ། ཏེ་གནམ་མེད་ས་མེད་ཟུག་རྐྱབ་ཡར་འདྲེན་མ་ཚུགས་པར་ཁོ་གི་ཨ་ནི་ཆུ་སྲིན་གྱི་གཟུགས་འདི་གིས་ཕར་རི་བྱག་འདི་ཚུ་གུ་ལུ་ཚར་རེ་བཀལ་ཨ་ནི་སྦེ་ཤི་ཀྲེབ་བཟུམ་སྦེ་ཀྲེབ་པའི་གི་སྐབས་སུ་ལུ་ཏེ་ཆུ་སྲིན་འདི་གི་གཟུགས་ཁ་གི་འབུཔ་དུང་ཕྱུར་དུང་ཕྱུར་སྦེ་ཚར་རེ་བསད། རྒྱ་མཚོ་ཚུ་ཡང་དམར་ཏིང་ཏེ་ཚར་རེ་བཟོ་ད་པས། ཆུ་སྲིན་འདི་གཉིད་ལོག་པའི་གི་སྐབས་སུ་ལུ་ལོ་100་དེ་རེ་ཏེ་གཉིད་མ་ཚོར་བར་སྡོད་པས། གཉིད་ཚར་རེ་ཚོར་བའི་སྒང་ལས་ཁོ་གནམ་མེད་ས་མེད་ལྟོཝ་བཀྱེས་སྡོད་དེ། ཏེ་ཁ་སྦོམ་སྦེ་རྐྱངམ་ཅིག་རྒྱ་མཚོ་ཡུདཔ་ཅིག་ནང་ལས་ཕར་དཔག་ཚད་100་དེ་ཅིག་ཡོད་པའི་གི་ཆུ་འདི་ཚུ་དང་དཔག་ཚད་100་དེ་ཅིག་ནང་ཡོད་མི་གི་གྲུ་ཡོད་རུང་སྲོག་ཆགས་ཡོད་རུང་ཉ་ཡོད་རུང་ག་ར་ཁོ་ཁ་ཚར་རེ་རྐྱངམ་ན་ཁོ་གི་ཁ་ཡི་ནང་ན་ལུ་ ཏེ་ག་ར་དཔག་ཚད་100གི་ས་གོ་ནང་གི་ག་ར་ཁོ་ཁ་ལུ་འོང་མི་ཟེར་མས་ད། ད་ཨ་ནི་སྦེ་སྡོད་དེ་ཏེ་སེམས་ཅན་ཨ་ནི་ཚུན་ཚོད་ཀྱི་སྲོག་བཅད་ད་ཆུ་སྲིན་ལས་ལོག་མི་ལུས་ཐོབ་མ་པ་ལས་ར་མི་བདེན། ཏེ་ཨ་ནི་ཆུ་སྲིན་གྱི་རོ་འདི་ག་དེ་སྦེ་ཁོ་ཆུ་སྲིན་འདི་ག་དེ་སྦེ་ཤི་ཤི་ཨིན་ན་ཟེར་བ་ཅིན་ཏེ་དང་པ་རྒྱལཔོ་ཆོས་འཕགས་འདི་ཤི་ཞིནམ་ཆུ་སྲིན་ལུ་སྐྱེ་དགོ། ཏེ་ཆུ་སྲིན་འདི་ག་དེ་སྦེ་ཤི་ཤི་ཨིན་ན་ཟེར་ན་དེ་སྒང་རྒྱ་མཚོ་ནང་ལུ་རྒྱ་གར་ནང་གི་ཚོང་པ་500ལྷགཔ་ཅིག་རྒྱ་མཚོ་ནང་གྲུ་རྐྱབ་སྟེ་སྦེ་ནོར་བུ་ལེན་པར་འགྱོཝ་ཅིག་ལུ་ཆུ་སྲིན་ཁ་འཇམ་ད་ཁོང་རྒྱ་མཚོ་ནང་གྲུ་རྐྱབ་འགྱོ་ཁ་ཐུག་རྐྱབ་ན་ཆུ་སྲིན་གྱི་ཁ་འདི་འཇམ་པའི་སྒང་ལས་ཁོང་དཔག་ཚད་100དེ་ཅིག་གི་ས་ཁར་ཨིན་མས་ཨིན། ཕར་ལས་ཚུར་ཏེ་དེ་སྒང་ལས་རྒྱ་མཚོ་ཨ་ནི་སྦེ་སྤང་ནི་མེད་པར་སྡོད་སྡོད་པ་ར་ཆུ་སྲིན་གྱི་ཁ་འདི་འཇམ་ཅིག་རྒྱ་མཚོ་ག་ར་ཨ་ནི་སྦེ་ཆུ་རུད་ཐོནམ་བཟུམ་སྦེ་ཏེ་ཆུ་སྲིན་གྱི་ཁ་གིས་འགྱོ་དོ་མས་ད། ཏེ་ཨ་ནི་སྦེ་འགྱོ་ན་ཚོང་པ་འདི་ཚུ་ག་ར་ད་འབདན་རང་རང་སོ་སོ་གི་ལྷ་ལུ་སྐྱབས་འཚོལ་དགོ་པས་སྨ་རེ་ཟེར། ད་ང་བཅས་འཛམ་བུ་གླིང་ནང་སྡོད་པའི་གི་དུས་ཚོད་རྫོགསཔ་ཨིན་མས་གོ་ཟེར། ད་འབདན་ང་བཅས་ཤི་ནི་ཨིན་པས་ཟེར་ཏེ་གཅིག་གཅིག་ལུ་དྲན་སྐུལ་འབད་ཏེ་ག་ར་གིས་རང་རང་སོ་སོ་གི་ལྷ་སོ་སོ་ལུ་སྐྱབས་འཚོལ་ཡི་ཟེར། དེ་ལས་ད་དེ་སྦེ་མེན་པས་ཟེར། འཇིགས་པ་རྩ་ལས་ཞི་མི་ཚུགས་པས། ང་བཅས་དཀོན་མཆོག་གསུམ་ལུ་སྐྱབས་འཚོལ་དགོ་པས་ཟེར། མར་ཆུ་སྲིན་འདི་གི་ཁའི་སྦོ་ལོགས་ཁར་ལྷོད་རནམ་ཅིག་རྒྱ་མཚོ་ནང་ཡོད་ཨ་ནི་གྲུ་ནང་ཡོད་པའི་གི་ཚོང་པ་500འདི་ག་ར་སྟབས་གཅིག་སྦེ་མགྲིན་གཅིག་སྦེ་སངས་རྒྱས་ལ་ཕྱག་འཚལ་ལོ་ཟེར་མི་ཅིག་སངས་རྒྱས་ཀྱི་མཚན་ཅིག་བརྗོད་བརྗོདཔ་ཨིན་ཟེར། སངས་རྒྱས་ཀྱི་མཚན་འདི་ཆུ་སྲིན་འདི་གིས་གོཝ་ཅིག་ཁོ་ཧེ་མ་ཏེ་ཆོས་ལྡན་གྱི་རྒྱལཔོ་ཅིག་སྦེ་སྐྱེས་སྡོད་སྡོདཔ་སྦེ་སངས་རྒྱས་ཀྱི་མཚན་འདི་ཁོ་རའི་གི་སེམས་ལུ་བག་ཆགས་ཅིག་ཡོད་དེ་སངས་རྒྱས་ལ་ཕྱག་འཚལ་ལོ་ཟེར་མི་གི་སྐད་འདི་གནམ་མེད་ས་མེད་ཤུགས་སྦེ་རྐྱབ་གོཝ་ཅིག་ཏེ་ཆུ་སྲིན་འདི་ཁ་བསྡམས། ཏེ་ཆུ་སྲིན་འདི་ཁ་བསྡམས་ནི་འདི་གིས་ཁོང་ཚོང་པ་500འདི་ཁོ་ཁར་མ་འཛུལ་བར་ཏེ་དེ་ལས་ཁོང་ཆ་ཁྱབ་ཚེ་ཐར་ཐར་སོ་ཡི་ཟེར། དེ་ལས་ཆུ་སྲིན་འདི་ཏེ་གནམ་མེད་ས་མེད་ལྟོཝ་བཀྱེས་ཏེ་འབད་ས་ཅིག་རུང་སངས་རྒྱས་ཀྱི་མཚན་སེམས་ཁ་ལུ་དྲན་ཁ་བསྡམས་ཏེ་ཏེ་ཨ་ནི་སྦེ་ཁོ་ར་ལྟོགས་སེ་རྐྱབ་ཤི། ཏེ་ཨ་ནི་ལྟོགས་སེ་རྐྱབ་ཤི་སྟེ་སྦེ་ཏེ་དེ་ལས་ཁོ་གིས་ཨ་ནི་ཏེ་སངས་རྒྱས་ཀྱི་མཚན་འདི་རྣམ་ཅོ་ཁར་གོ་ཡི་གི་ཏེ་དེ་ལས་དེམ་ཅིག་དང་ཧེ་མ་ཁོ་ར་རྒྱལཔོ་ཆོས་འཕགས་སྦེ་སྡོད་པའི་སྐབས་སུ་རྒྱལ་ཁབ་ཆོས་བཞིན་དུ་བསྐྱངས་ཡི་གི་དེམ་ཅིག་གིས་སྦེ་ཁོ་ཨ་ནཱ་ལས་ཚེ་འཕོས་ཞིནམ་ད་རེས་ཁྱིམ་བདག་དཔལ་སྐྱེས་ཀྱི་ལུས་ལུ་ཨ་ནི་སྦེ་སྐྱེ་དགོཔ་ཨིན་ཟེར། ཏེ་ཨ་ནི་ཧེ་མ་ཁྱོད་ཀྱི་ཚེ་སྔ་མ་གི་གཟུགས་འདི་ཨ་ནི་ཨིན་ཟེར་ཏེ་ཨ་ནི་སྦེ་གསུངས་གནང་ཡི་ཟེར། ཏེ་ཁྱིམ་བདག་དཔལ་སྐྱེས་ལུ་ལས་རྒྱུ་འབྲས་འདི་ཚུ་ངོ་མ་སྦེ་མོའུ་འགལ་གྱི་བུ་གིས་མངོན་སུམ་སྦེ་ཏེ་ཨ་ནི་སྦེ་སྟོན་གནང་ཡི་ཟེར་མས་ད། དེ་ལས་དེ་ཚུ་ག་ར་ཏེ་ཁྱིམ་བདག་དཔལ་སྐྱེས་ཀྱིས་གོ། ཏེ་དེ་གིས་སྦེ་ཏེ་འདྲོག་བྱེལ་ཅིག་གིས་ཨའོ་ལས་རྒྱུ་འབྲས་ཟེར་མི་འདི་བདེན་མས་སྨ་རེ་ཟེར་ཏེ་ཨ་ནི་སྦེ་སྙིང་སྟོབས་བསྐྱེད། ཏེ་འཕགས་པ་ལས་ཆོས་འདི་ཚུ་ཞུ་སྦེ་སྦེ་ཏེ་དེ་ལས་ཁོང་གིས་སྒོམ་སྦེ་འབདཝ་ད་ཏེ་སེམས་རྩེ་གཅིག་ཏུ་བསྐྱེད་དེ་སྦེ་ཏེ་ཁོ་རའི་གི་ལུས་མི་རྟག་པ་ཨིན་པ་ཁོང་དུ་ཆུད། འཁོར་བ་ཟེར་མི་འདི་སྡུག་བསྔལ་གྱི་རང་བཞིན་ཨིན་པ་ཁོང་དུ་ཆུད། ལས་རྒྱུ་འབྲས་ཟེར་མི་འདི་བདེན་མས་ཟེར་ཏེ་ཡིད་ཆེས། ཏེ་ཆོས་འབད་འབད་འབད་ཏེ་ཨ་ནི་ཁར་ར་ཁྱིམ་བདག་དཔལ་སྐྱེས་ལོ་100ལང་མི་ཨ་རྒས་འདི་དགྲ་བཅོམ་པའི་འབྲས་བུ་ཐོབ་ཡར་སོ་ཡི་ཟེར། དེ་ལས་མོའུ་འགལ་གྱི་བུ་སེམས་དགའ་སྦེ་སྦེ་ད་དམ་པའི་ཆོས་ཀྱི་སྲས་ཨིན་ཟེར། ད་འབདན་ཁྱོད་ར་བྱ་བ་ག་ར་ཚར་སོ་ཡི་ཟེར། ད་ནཱ་རྒྱ་མཚོ་གི་འགྲམ་ལུ་འོང་མི་སྐབས་སུ་ལུ་ཕར་ལས་ཚུར་ངེའི་རྫུ་འཕྲུལ་གྱིས་མི་ཐུབ་ཀྱི་འོང་བ་མེད། ད་ནཱ་ལས་ཕར་ལོག་པའི་ངང་ལས་ངེ་གི་རྫུ་འཕྲུལ་ལུ་བརྟེན་མི་དགོ། ད་ཁྱོད་རའི་རྫུ་འཕྲུལ་ལུ་བརྟེན་ཏེ་སྦེ་ལོག་སོང་ཟེར། ཏེ་དེ་ལས་མོའུ་འགལ་གྱི་བུ་ཧེ་མ་སྦེ་ཁྱིམ་བདག་དཔལ་སྐྱེས་ཤུལ་མ་སྦེ་སྦེ་སྦེ་རྫུ་འཕྲུལ་གྱིས་ནམ་མཁའ་ལས་ཕར་སྦེ་འཕུར། ཕར་རྒྱལ་པོའི་ཁབ་བྱ་རྒོད་ཕུང་པོ་ཡོད་མི་གི་ཚལ་ནང་ལུ་ཏེ་སངས་རྒྱས་ཀྱི་དགེ་འདུན་གྱི་སྡེ་འདི་ནང་ལུ་ལྷོད་ཅི་ཟེར་མས་ད། ཏེ་ཨ་ནི་སྦེ་ལྷོད་སྦེ་འབད་ཞིནམ་ལས་དེ་ལས་ཧེ་མ་གི་དགེ་སློང་ཆ་ཁྱབ་ཀྱིས་ཏེ་ཁུངས་མ་ཆོད་པར་དོ་རུང་ལོག་ཁྱིམ་བདག་དཔལ་སྐྱེས་ལུ་བརྙས་བཅོས་འབད་འབདཝ་ཨིན་ཟེར་མས། ཏེ་དེ་སྒང་ལས་ཁྱིམ་བདག་དཔལ་སྐྱེས་ཙིགཔ་ཟ་ནི་མིན་འདུག་ཟེར་མི་རུང་། ཏེ་སངས་རྒྱས་ཀྱིས་ད་ཁོ་ཆེ་བ་ཅིག་བརྗོད་དགོ་པས་ཟེར་མནོ་བཅོམ་ལྡན་འདས་ཀྱིས་ཏེ་དགེ་སློང་གཞོན་བཅུ་ཚུ་ག་ར་སྤུངས་བཞག་སྦེ་སྦེ་ཏེ་དགེ་སློང་རྒན་པ་ཁྱིམ་བདག་དཔལ་སྐྱེས་ལུ་ནཱ་ཤོག་ཟེར་གསུངས། ཏེ་དེ་ལས་ཁྱོད་རྒྱ་མཚོ་གི་འགྲམ་ལུ་སོང་ཡི་ག་ཟེར། སོང་ཡི་ཟེར། ཏེ་ག་ཅི་འབད་ཡི་ཟེར་ན་ཏེ་ཁྱིམ་བདག་དཔལ་སྐྱེས་ཀྱིས་དེ་གི་ལོ་རྒྱུས་གཏམ་རྒྱུད་འདི་ཚུ་ག་ར་བཤད་སླབ་སྦེ་འབད་སྒང་ལས་ཏེ་དེ་ལས་དགེ་སློང་གཞོན་པ་འདི་ཚུ་ག་ར་ཨའོ་ང་བཅས་ཀྱིས་ད་རུང་འཕགས་པ་དགྲ་བཅོམ་པ་ལུ་ཏེ་ཉེས་དམིགས་བརྙས་བཅོས་འབད་དེ་སྦེ་ཉེས་དམིགས་སྦོམ་བསགས་ད་ནུག། བཤགས་པ་ཕུལ་གེ་ཟེར། ཏེ་ཁོང་དགེ་སློང་གཞོན་སྐྱེས་ག་ར་ཏེ་ཁྱིམ་བདག་དཔལ་སྐྱེས་ལུ་བཤགས་པ་ཕུལ། ཏེ་དེ་ལས་སངས་རྒྱས་ཀྱིས་ད་ཁྱིམ་བདག་དཔལ་སྐྱེས་ཁྱོད་ཀྱི་བྱ་བ་རྫོགས་པས་ཟེར། ཏེ་ཁྱིམ་བདག་དཔལ་སྐྱེས་ཀྱིས་ཆོས་བཤད། ཏེ་དགེ་སློང་གཞོན་པ་འདི་ཚུ་ག་ར་ལམ་སྣ་ཟིན་ཚུགསཔ་ཨིན་ཟེར། ད་ཨ་ནི་བཟུམ་སྦེ་ཨིན། ང་བཅས་ར་དམ་པའི་ཆོས་ཟེར་མི་འདི་ཏེ་ལས་རྒྱུ་འབྲས་ཟེར་མི་འདི་ཚུ་ཏེ་བདེན་པའི་གི་ལོ་རྒྱུས་ཏེ་སངས་རྒྱས་སྐུ་དངོས་བཞུགས་པའི་གི་སྐབས་སུ་ལུ་ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་གནང་ནུག་ཟེར། ད་ཨ་ནི་ཚུ་ང་བཅས་ར་ཆ་ཁྱབ་ཀྱིས་ཏེ་སེམས་ཁར་བཞག་སྦེ་འབད་ཞིན་ན་ལས་ཟེར་མི་འདི་ཏེ་ང་བཅས་ར་གིས་ལས་བཟང་པོ་ཅིག་འབད་བ་ཅིན་ལས་བཟང་པོ་འདི་གི་འབྲས་བུ་ཅིག་ཏེ་བཟང་པོ་ཅིག་འཁོར་ནི་ཅིག། ལས་ངན་པ་ཅིག་འབད་བ་ཅིན་ཏེ་ག་གིས་མི་ཤེས་པས་ག་གིས་མི་མཐོང་མས་ཟེར་ཏེ་དེ་ལས་འབད་བཞག་ད་དེ་འབད་རུང་ཏེ་དེ་གི་ལས་ཀྱི་རྣམ་སྨིན་དེ་ཏེ་འཁྲུལ་བ་མེད་པ་ནོར་བ་མེད་པ་ཏེ་ང་བཅས་ར་ཆ་ཁྱབ་ལུ་མྱོང་དགོཔ་ཅིག་ཨ་ནི་སྦེ་ཐོནམ་ཨིན་ཟེར། ཏེ་ཨ་ནི་ཚུ་ལས་རྒྱུ་འབྲས་ཟེར་མི་འདི་ང་བཅས་ར་གིས་རྣམ་ཅོ་ཁར་གོ་ཙམ་ཅིག་བཞག་ནི་མེན་པར་ཞིན་ན་ལས་འབྲས་ཆུང་ཀུ་ཅིག་ལས་བརྩི་སྲུང་འབད་དགོ་པས་ད། ཏེ་ལས་ཟེར་མི་འདི་ང་བཅས་ར་ཆུང་ཀུ་ཅིག་གིས་ཏེ་ལས་ངན་པ་ཆུང་ཀུ་ཅིག་གིས་དཔེ་བཞག་པ་ཅིན་ལས་ངན་པ་ཆུང་ཀུ་ཅིག་མས། དེ་གིས་འདི་གནོད་པ་སྦོམ་ཅིག་ག་ནི་ཡང་མི་འབྱུང་ཟེར་མནོ་བསམ་བཏང་ནི་མི་འོང་ཟེར། དཔེ་བཞག་པ་ཅིན་མེ་རྫུན་ཟེར་མི་འདི་ཏེ་ཐིགས་པ་གཅིག་ལས་བརྒལ་མེད་ཟེར། མེ་རྫུན་ཐིགས་པ་གཅིག་འདི་གིས་རི་ག་ར་མེ་གིས་འཚིག་བཏང་། ཨ་ནི་གི་དོན་བཟུམ་སྦེ་ལས་ངན་པ་ཆུང་ཀུ་ཅིག་ཡོད་དེ་འབད་ས་ཅིག་རུང་དེ་གིས་ཏེ་སྡུག་བསྔལ་གྱི་ཕུང་པོ་ཆེན་པོ་ཏེ་སྡུག་བསྔལ་ཚད་མེད་པ་མྱོང་དགོཔ་ཐོན། ཏེ་དགེ་བ་ཟེར་མི་འདི་ཆུང་ཀུ་ཅིག་ཨིན་པས། ད་དེ་གིས་འདི་ཕན་པ་སྦོམ་ཅིག་ག་ནི་ཡང་འབྱུང་མི་ཚུགས་པས་ཟེར་མནོ་བརྙས་བཅོས་འབད་ནི་མི་འོང་ཟེར། དགེ་བ་ཆུང་ཀུ་ཅིག་ལས་སྒྲུབ་དགོ་ཟེར། དཔེ་བཞག་པ་ཅིན་ཆུ་ཐིགས་པ་གཅིག་ལས་བརྒལ་མེད་དེ་འབད་ས་ཅིག་རུང་ཐིགས་པ་ག་ཕྱེད་ར་མངམ་ནང་ལུ་རྒྱ་མཚོ་འཁྱིལ་ཚུགས་ཟེར། ཏེ་ཨ་ནི་དཔེ་འདི་ཚུ་ཨ་ནི་སྦེ་གསུངས་ཏེ་ཡོད། ཏེ་དེ་འབད་ནི་འདི་གིས་ང་བཅས་ར་ལུས་ཅན་དག་གི་ལས་རྣམས་ནི། བསྐལ་པ་བརྒྱ་ཡང་ཆུད་མི་ཟ། སོ་ཤིང་དུས་ལ་བབ་པ་ན། འབྲས་བུ་ཉིད་དུ་སྨིན་པར་འགྱུར་ཟེར། ཏེ་ང་བཅས་ར་གིས་ལས་ངན་པ་ཅིག་བསགས་ཏེ་འབད་རུང་ལས་ངན་པ་འདི་ཏེ་མ་མྱོང་བར་སྡོད་ནི་མེད། ལས་བཟང་པོ་ཅིག་བསགས་ཏེ་འབད་ས་ཅིག་རུང་ལས་བཟང་པོ་འདི་ང་བཅས་ལུ་ཕན་པ་མ་བྱུང་བར་སྡོད་ནི་ར་མེད། ཏེ་ད་ཏེ་ལས་འདི་བསགསཔ་ཅིག་རྣམ་སྨིན་ད་ལྟོ་ར་ཨ་ནཱ་གཟུགས་ཁ་ལུ་གྱི་ཅུང་རྐྱབ་ཞིན་ན་ཁྲག་བཏོན་དོ་ཡོད་དོ་བཟུམ་སྦེ་ཏེ་རྣམ་སྨིན་མ་ཁུག་མི་འདི་ཏེ་རྒྱུ་དང་རྐྱེན་ཟེར་ལེ་ཤ་ཅིག་ཚོགས་ཞིན་ན་ཏེ་དེ་ལས་དུས་ལུ་བབ་དགོ། དཔེ་བཞག་པ་ཅིན་སོན་འདི་ས་ཁར་བཙུགསཔ་ཅིག་ཏེ་མྱུ་གུ་འདི་སྐྱེས་འབྲས་བུ་འདི་བཏགས་སྦེ་སྦེ་མི་འབད་བར་ཏེ་སོན་འདི་ས་ཁར་བཙུགས་ཏེ་ཏེ་ནཱ་ལས་ཕར་ཟླཝ་ཁ་ཤས་ཅིག་གི་རྒྱབ་ཁ་ལས་མྱུ་གུ་འདི་སྐྱེས་སྡོང་པ་འདི་བཏགས་སྦེ་སྦེ་ཨ་ནི་སྦེ་འབདཝ་ཨིན། ཏེ་ཨ་ནི་གི་དོན་བཟུམ་སྦེ་ལས་ཟེར་མི་འདི་བསགསཔ་ཅིག་འབྲས་བུ་འདི་མྱོང་སྟེ་མི་འོང་སྟེ་འབད་ས་ཅིག་རུང་ནམ་ཅིག་ཚེ་མྱོང་ར་མྱོང་དགོ་ཟེར་མི་འདི་ཏེ་ང་བཅས་ར་ག་ར་གིས་སེམས་ཁར་བཞག་སྦེ་འབད་ཞིན་ན་ཏེ་ལས་འབྲས་ལུ་དཔང་ལུ་བཙུགས། ཐ་དམ་ཚིག་དཔང་ལུ་བཙུགས་སྦེ་སྦེ་ཏེ་དམ་པའི་ཆོས་ཏེ་འདི་ཏེ་ང་བཅས་ར་གི་ཚེ་འདི་དང་ཕྱི་མ་གཉིས་ལུ་ཕན་པ་ཅིག་ཨིན་ཟེར་ཏེ་དམ་པའི་ཆོས་ལུ་བརྩོན་ཤུགས་བསྐྱེད་དེ་སྒྲུབ་དགོཔ་འདི་ཏེ་ཁག་ཆེ་དྲགས་ཨིན་ཟེར་ཞུ་ནི་ཨིན།